ལགས་སོ་ལགས། ད་དུས་སྟོན་ཆ་ང་ར་གི་ལས་རིམ་གཟིགས་བཞུགས་མི་ལགས། དུས་སྟོན་ཆ་ང་ར་གི་ལས་རིམ་འདི་ལུ་སྤྲོ་བ་བསྐྱེད་གནང་མི་ལགས། དུས་སྟོན་ཆ་ང་ར་ལུ་རྒྱབ་སྐྱོར་མཛད་གནང་མི་ཡོངས་ལུ་དང་པ་ར་མིས་ཊར་བེལེཀ་ཨ་ལུ་ནགཔ་ང་ར་གི་ཁ་ཐུག་ལས་ལགས། ད་ལྟདམོ་གཟིགས་མི་ཡོངས་ཏེ་རྒྱབ་སྐྱོར་གནང་མི་ཡོངས་ལུ་ལགས། དང་པ་ར་ང་རའི་ཁ་ཐུག་ལས་ལགས། གཟིགས་པ་བདེ་ལེགས། ད་གཅིག་ཁར་ལུ་ལགས་བྱོན་པ་ལེགས་སོ་སྦོམ་སྦེ་ར་ཕུལ་དོ་ཟེར་ཞུ་ནི་ལགས། ལགས་སོ་ལགས། ད་ད་ལྟོ་ཚུན་ཚོད་ཡང་ནཱ་བུ་གིས་ལགས་ད་ང་ར་གི་ལས་རིམ་འདི་ནང་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ར་མཛད་གནང་ཡི་ཟེར་ཞུ་ནི་ལགས། ད་ནཱ་བུ་གི་རྒྱབ་སྐྱོར་ལས་བརྟེན་ཏེ་གིས་ལས་རིམ་ཡང་ད་ལེགས་ཤོམ་སྦེ་ར་ཕུལ་ཚུགསཔ་ཅིག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་བུ་གིས་རྒྱབ་སྐྱོར་གནང་མི་གི་གནངམ་ད་ལུ་ལགས་ད་ང་ར་ལས་རིམ་ཕུལ་མི་གིས་ལགས་ད་མ་ཕུལ་བར་མ་པ་ལས་ར་མ་ཆགས་ཟེར་ཞུ་ནི་ལགས། ནཱ་བུ་རྒྱབ་སྐྱོར་གནང་མི་གིས་གནངམ་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་ར་ནཱ་ལས་རིམ་ཕུལ་མི་གི་ཁ་ཐུག་ལས་ང་ར་གི་ཁ་ཐུག་ལས་ལགས་རྩ་འགེངས་ཏེ་ར་ལས་རིམ་ཕུལ་དོ་ཟེར་ཞུ་ནི་ལགས། ལགས་སོ་ལགས། ད་ཨ་ནི་འབདཝ་ད་ལུ་ནཱ་བུ་ཡོངས་ཀྱིས་ལགས་ད་ད་རེས་མགྱོནམ་འདི་ནཱ་བུ་གིས་ལགས་ད་རེས་ཀྱི་མགྱོནམ་འདི་ག་ཨིན་ན་ནཱ་བུ་ག་གིས་ཡང་མ་མཁྱེནམ་ཅིག་མེད་ཟེར་ཞུ་ནི་ལགས། ཨིན་ཏེ་ར་འབད་ཟེར་ཅི་རུང་ད་ང་རའི་ཁ་ཐུག་ལས་ཐུང་ཀུ་ཅིག་ཞུ་རོགས་ཅིག་འབད་བ་ཅིན་ལགས་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས་སྐད་འཐེན་ནི་ཞབས་ཁྲ་འཐེན་ནི་ནང་ལུ་ལགས་གནམ་མེད་ས་མེད་མིང་གཏམ་ཐོན་ཏེ་ཡོད་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་འཁྲབ་རྩེད་འབད་ནི་ནང་ཡང་ལགས་གནམ་མེད་ས་མེད་མིང་གཏམ་ཐོན་ཏེ་ཡོད་ཟེར་ཞུ་ནི་ལགས། ད་དེ་ཡང་ག་སྨོ་ཟེར་རོགས་ཅིག་འབད་བ་ཅིན་ནཱ་བུ་ག་གིས་ཡང་མ་མཁྱེནམ་ཅིག་མེད་ཟེར་ཞུ་ནི་ལགས། ད་ང་བཅས་ར་ཀུན་གྱིས་དགའ་མི་ད་ང་བཅས་ར་གི་མེ་རམ་ལྷ་མོ་འབྲུག་པ་ད་རེས་ང་རའི་མགྱོནམ་སྦེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ང་རའི་ཁ་ཐུག་ལས་ལགས་ལས་རིམ་འདི་ལགས་མགྱོགས་པ་མགྱོགས་པ་སྦེ་ཨ་ཙི་དུས་ཚོད་ཁར་ཕུལ་མ་ཚུགས་ནི་དེ་གིས་ད་ང་བཅས་ར་གི་མེ་རམ་གྱི་ཁ་ཐུག་ལས་ལགས་ད་ལས་རིམ་གཟིགས་ནི་འདི་ཨ་ཙི་ཅིག་ལཱ་ཁག་རྐྱབ་དོ་ཟེར་ཞུ་ནི་ལགས། ཨིན་ཏེ་ར་འབད་ཟེར་ཅི་རུང་མེ་རམ་གྱིས་ལགས་ད་ང་བཅས་མེ་རམ་གྱིས་ད་ལའིབ་འདི་གཟིགསཔ་ཅིག་ང་ར་ལུ་རི་ཀུ་ཨེསཊ་ཅིག་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། ད་ལྟོ་ང་བཅས་ར་གི་མེ་རམ་ད་བྱོན་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་མེ་རམ་དང་གཅིག་ཁར་ལུ་ཀ་ནེཀ་འབད་གེ་ཟེར་ཞུ་ནི་ལགས། ད་ག་རའི་ཁ་ཐུག་ལས་ཤེར་ཅིག་མཛད་དེ་བཀའ་དྲིན་བསྐྱང་ཤིག་ལགས། ལགས་སོ་ལགས། ད་ང་བཅས་ར་གི་ད་ལྟོ་བཟུམ་ཅིག་འབད་བ་ཅིན་མེ་རམ་ལྷ་མོ་འབྲུག་པ་གིས་ no answer from guest ཟེར་མས་ལགས། ད་རུང་ཡང་ཚར་གཅིག་རི་ཀུ་ཨེསཊ་ཅིག་བཏང་སྟེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། གོ་ཡི་ག། ང་སླབ་མི་གོ་ཡི་ག། ནཱ་གིས་གསན་ཚུགས་པས་ག་ལགས། གོ་ཡི་གོ་ཡི། ལགས་སོ་ལགས་སོ་ལགས། ད་དང་པ་ར་ལགས་ད་མིས་ཊར་བེ་ལེཀ་ཨ་ལུ་ནགཔ་ང་གིས་ལགས་ནཱ་ལུ་ཞུ་བཞིན་དུ་ལགས་ད་ང་ར་གི་མགྱོནམ་སྦེ་ཚར་གཅིག་བྱོན་གནང་ཟེར་སྨོ་ལགས། ཞུ་ཅི། ནཱ་གིས་པ་ཅིག་ལས་རིམ་འདི་ད་མི་མང་ལུ་ཕན་མི་གི་ལས་རིམ་ཅིག་ཨིན་པས། ད་ཁྱད་མེད་པར་པ་ད་ཐད་རི་བ་རི་ར་འོང་དགོཔ་ཏན་ཏན་ཨིན་པས་ཟེར་ངེས་ཏིག་ཨིན་པས་ཟེར་ལགས། ད་ནཱ་གིས་ངོས་ལེན་ཨ་ནེ་སྦེ་མཛད་གནང་སྟེ་ང་ར་གི་མགྱོནམ་སྦེ་བྱོན་གནང་མི་འདི་ལུ་ལགས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་དང་གཅིག་ཁར་ལུ་བྱོན་པ་ལེགས་སོ་སྦོམ་སྦེ་ར་ཕུལ་དོ་ཟེར་ཞུ་ནི་ཨིན་ལགས། ལགས་སོ། ཏེ་ང་ལུ་གོ་སྐབས་ཁྱོད་ཀྱིས་གོ་སྐབས་ང་ལུ་གནང་མི་འདི་ལུ་ཏེ་ངེའི་ཧོངས་ཏེ་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ར་ལྟདམོ་གཟིགས་མི་ལགས་ད་ལྟོ་ལས་རིམ་འགོ་མ་བཙུགས་ལས་ར་ལགས་ད་500་དེ་ཅིག་ལྷག་སོ་ཡི་ཟེར་ཞུ་ནི་ལགས། ད་500་2000་2000་2000་3000་4000་ཨ་ནི་སྦེ་འགྱོ་འོང་ནི་རེ་བ་ཡང་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་སྨོ་ལགས་ད་ང་རའི་ཁ་ཐུག་ལས་དྲི་བ་ད་མ་པ་དྲི་བ་འདི་དང་འདི་ཟེར་མེད་ལགས། ཨིན་ཏེ་ར་འབད་ཟེར་རུང་ང་རའི་ཁ་ཐུག་ལས་དྲི་བ་ག་ནི་ཡང་མ་ཞུ་ཧེ་མ་ལགས། ད་ལྟོ་བཟུམ་ཅིག་འབད་བ་ཅིན་ལགས་ནཱ་ག་ཏེ་བཞུགས་ཏེ་ཡོད་ལགས། ད་ཕྱག་ལཱ་ག་ཅི་ར་མཛད་དོ་ཨ་ནི་གསུང་གནང་པ་ཅིན་ལགས། ང་ལཱ་མེད་ལགས། ང་ལཱ་ག་ནི་འབད་ནི་མེད། ཏེ་ན་ཧིང་ལས་ར་ང་ནཱ་ཨ་ནི་ཀོ་རོ་ན་བཱའི་རཱསི་གི་ལོག་ཌའུན་མ་འབད་བའི་གི་ཧེ་མ་ལས་ཟླཝ་ཞག་ཧབ་ཏ་གཅིག་གི་ཧེ་མ་ལས་ཏེ་ནཱ་བེང་ཀོག་འོང་སྦེ་ཏེ་ངེ་གི་ཧས་བེནཌ་ངེ་གི་རྨགཔ་ལཱ་ནཱ་བེང་ཀོག་གི་ཁྲིམས་ཁང་ནང་འབད་དོ་ལགས། ཨ་ནི་གི་ནཱ་བེང་ཀོག་ལུ་ར་སྡོད་དོ་ཟེར་ཞུ་དོ། ལགས་སོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་བེང་ཀོག་ལུ་སྦེ་ཨིན་པས་སྨོ་ལགས་མེ་རམ། ཨིན། ལགས་སོ་ལགས། ལགས་སོ་ལགས། མེ་རམ་ད་རུང་གོ་མ་ཁྲིད་ལགས། ནཱ་ཐུགས་ཚོད་རུང་སྨོ་ལགས། ནཱ་གི་ཨ་ནི་མའིཀ་འདི་ཨ་ཙི་ཅིག་ཁ་གི་རྩ་བ་སྦེ་ནཱ་གིས་གསུང་གནང་པ་ཅིན་ཨ་ཙི་ཅིག་ཨོ་ཌི་བཱལ་འགྱོ་ནི་མས་ལགས། གོ་མ་ཁྲིད་ལགས། ཨ་ཙི་མི་གོ་ཡ། ཨ་ཙི་སྐད་ཆུང་ཀུ་སྦེ་གོཝ་མས་ལགས། ཨིན་ན། གོ་ཡི་ག་ད། ད་འབདན་ཧིང་སངས་ས་སྦེ་ར་གོ་ཡི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ག་དེ་སྦེ་ཨིན་ན། ཨ་ནི་རིང་ཡར་སོ་སྟེ་ཨ་ཞུ་མས། ལགས། ད་གོ་ཡི་ག། ལགས་སོ་ལགས། ད་འབདན་ལེགས་ཤོམ་སྦེ་ར་གོ་ཡི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ལགས། ལགས་སོ་ལགས། ད་དང་པ་ར་ལགས་དྲི་བ་ཟེར་རུང་སྨོ་ལགས། ད་དྲི་བ་འདི་དང་འདི་ཟེར་ག་ནི་མེད་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་ལགས། ད་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་ལགས་གནམ་མེད་ས་མེད་ཀྱི་མིང་གཏམ་ཅན་ཅིག་སྦེ་སྨོ་ལགས། དང་པ་ཅིག་ལུ་སྐད་འཐེན་ནི་ནང་ལུ་ལགས་ཞབས་ཁྲ་འཐེན་ནི་ནང་ལུ་གནམ་མེད་ས་མེད་མིང་གཏམ་འདུག་ལགས། གཉིས་པ་ཟེརཝ་ད་ལུ་ལགས་འཁྲབ་རྩེད་འབད་ནི་ནང་ལུ་ཡང་གནམ་མེད་ས་མེད་ཀྱི་མིང་གཏམ་ནཱ་གིས་བསྟན་ཏེ་བཞག་ནུག་ཟེར་ཞུ་ནི་ལགས། ད་ད་ཨ་ནི་འབདཝ་ད་ལུ་ལགས་འགོ་ཐོག་དང་པ་ལགས་ནཱ་གིས་ལགས་སྐད་འཐེན་ནི་དང་ལགས་འཁྲབ་རྩེད་འབད་ནི་འདི་ནམ་འགོ་བཙུགས་ཡི་ལགས། ག་གིས་སྦེ་གོ་སྐབས་གནང་གནངམ་སྨོ་ལགས། ཨ་ནི་ཅིག་གསུངས་པ་ཅིན་བཀའ་དྲིན་ཆེ་ནི་མས་ལགས། སྐད་འཐེན་ནི་དང་འཁྲབ་རྩེད་འདི་ང་ཧེ་མ་ཆུང་ཀུ་སྒང་སློབ་གྲྭ་ནང་སྡོད་པའི་སྒང་ལས་ར་ཨ་ཙི་རེ་འབད་ནི་ཡོད་ཟེར་ཞུ་དོ། ཏེ་ལགས། དེ་འབདཝ་ད་བར་ན་ལས་ཏེ་ད་ང་ར་ལོག་ཤུལ་ལས་གཡོག་ནང་འཛུལ་འབད་ཞིནམ་ལས་འགོ་དང་པ་ངེའི་གོ་སྐབས་འདི་བཀྲ་ཤིས་སྙན་ཆ་ནང་ལས་སྦེ་འགོ་བཙུགས་བཙུགསཔ་ཨིན། ཏེ་ཨ་ནི་སྒང་ཏེ་ང་ཨ་ནི་ཞབས་ཁྲ་སྙན་ཆ་དང་གཅིག་ཁར་འཐེན་ནི་གི་འགོ་བཙུགས། ཨ་ནི་སྒང་ཏེ་ཞབས་ཁྲ་སྟོན་མི་ར་ཏེ་ང་ལུ་ཨ་སྟག་ཡེ་ཤེས་ལོ་ཨ་སྟག་ཀི་ལེ་ལོ་དེ་ལས་བཀྲ་ཤིས་སྙན་ཆ་གི་ཨ་ཅོ་བཀྲ་ཤིས་ལོ་ཁོང་ཆ་ཁྱབ་ཀྱིས་སྟོན་སྟོནམ་ཨིན། ཏེ་གློག་བརྙན་ནང་ང་དང་པ་ར་ཏེ་ཨ་བོང་འབྲུག་རྒྱལ་ཟེར་མི་འདི་ཨ་ཅོ་བཀྲ་ཤིས་ཀྱིས་སྦེ་ཏེ་བཀྲ་ཤིས་སྙན་ཆ་གིས་བཟོ་སྦེ་ཨ་ནཱ་ལུ་འགོ་དང་པ་བཅའ་མར་ཨ་ནཱ་གཏོགས་གཏོགསཔ་ཨིན་ཟེར་ཞུ་དོ། ལགས་སོ་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ནཱ་བཞུགས་ས་འདི་སྨོ་ལགས། ད་བེང་ཀོག་ལུ་སྦེ་འབདཝ་ད་ལུ་ལགས། ད་གནས་སྟངས་ད་ང་བཅས་ད་བེང་ཀོག་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་ལུ་རྐྱངམ་ཅིག་མེན་པར་ལགས། ད་འཛམ་གླིང་ག་ཏེ་ཡང་ལགས་ད་གནས་སྟངས་ང་བཅས་ར་ཨ་ནི་ཀོ་རོ་ན་བཱའི་རཱསི་འདི་གིས་ལགས་ད་གནས་སྟངས་གནམ་མེད་ས་མེད་ཀྱི་ང་བཅས་ར་གནས་སྟངས་སྐྱོ་སུ་ཅིག་ལུ་འགྱུར་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལགས་ད་ལྟོ་ནཱ་བཞུགས་ས་བཟུམ་ཅིག་འབད་བ་ཅིན་ལགས་གནས་སྟངས་ག་དེ་སྦེ་ར་འདུག་ལགས། ནཱ་ལུ་ཡང་གཞན་ད་ཁ་ཙ་ཁ་ཉིནམ་ཚུན་ཚོད་འདི་གནས་སྟངས་ནཱ་ལུ་ཡང་སྒྲིང་སྒྲི་སྦེ་ར་ཡོད། ད་ཨ་ནི་གནམ་མེད་ས་མེད་ཀྱི་ཨ་ནི་ག་ནི་ཡང་མེད་དཀའ་ངལ་ག་ནི་ཡང་མེད་པར་སྡོད་སྡོདཔ་ཨིན། ཏེ་ཁ་ཙ་ཁ་ཉིནམ་ཅིག་ཁ་ལས་མི་སྡེ་ནང་ལུ་ཡང་ཨ་ཙི་ཅིག་དཔེ་ཡར་སོ་ཟེར་ཨིན་པས། ཡང་ཨ་ནི་འབདཝ་ད་ལུ་ད་རེས་འཚུབ་ཆེ་སུ་ཅིག་ཡར་སོ། ཉིནམ་རེ་ལུ་མི་200 150 200 300 ལང་མ་ལ་རེ་ཨ་ནི་རེ་ཐོན་ཏེ་ཟེར་ཞུ་དོ་ལགས། དེ་འབདཝ་ད་ལུ་འདི་ནཱ་བེང་ཀོག་རྐྱངམ་ཅིག་མེན་པར་ས་གནས་སོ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 ་ནང་ལགས་ང་བཅས་ར་ཡར་འབད་བ་ཅིན་སྤ་རོ་སྤུ་ན་ཁ་བུམ་ཐང་ཐིམ་ཕུག་ཨ་ནི་བཟུམ་སྦེ་དབང་འདུས་བཟུམ་སྦེ་ཏེ་ནཱ་ལུ་ཡང་ཨ་ནི་ཁོང་གི་ཨ་ནི་སི་ཊེཊ་སོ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 ་ནང་ལས་ཨ་ནི་སྦེ་ག་ར་བསྡོམས་ད་ལུ་ཉིནམ་རེ་ལུ་མི་200 དེ་རེ་ཁྲེ་ཁྲེ་200 300 ཁྲེ་ཁྲེ་100 ཨ་ནི་སྦེ་ཨ་ནི་སྦེ་ད་ལྟོ་ཨ་ཙི་དར་ཁྱབ་ཡར་སོ་ལགས། ད་ལྟོ་ཨ་ནི་འབད་ནི་དེ་གིས་ང་བཅས་ནཱ་འཛེམ་སྟེ་ར་སྡོད་དགོ་པས། ཏེ་ག་ཏེ་གུ་ཏེ་གནམ་མེད་ས་མེད་ལཱ་མ་པ་ལས་ར་ཁག་ཆེཝ་ཐོན་མ་ཤེས། ཏེ་ཁག་མ་ཆེ་བ་ཅིན་ཏེ་ཕྱི་ཁར་འགྱོ་ནི་མེད། ཏེ་འགྱོ་ར་འགྱོ་དགོ་པ་ཅིན་དེ་ལས་ང་བཅས་ཨ་ནི་ཁ་རས་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ནཱ་ལུ་ཁ་རས་མེད་པ་ཅིན་རུང་ཁྱིམ་ཨ་ནི་ག་ཅི་ལོ་ཚོང་ཁང་གི་ནང་ན་ཡང་བཙུགས་མི་བཏུབ། ཕྱི་ཁར་ཐོནམ་ཅིག་ང་བཅས་རའི་ཁྱིམ་སྒོ་བརྒལ་འགྱོ་ཅིག་ཁ་རས་མེད་པ་ཅིན་དེ་ལས་གནམ་མེད་ས་མེད་ལཱ་ཁག་ཡོད། ཨིན་ཅི་མིན་ཅི་ཁ་རས་རྐྱབ་དགོ་ལགས་ནཱ། དེ་ལས་ལགཔ་འདི་སེ་ནི་ཊའིཛ་འབད་འབད་ས་ར་སྡོད་དགོ། ལགས་སོ་ལགས། ད་ཨ་ཙི་ཅིག་ད་ང་བཅས་ར་གི་བརྒྱུད་ལམ་གྱི་སྟབས་མ་བདེཝ་ཨ་ཙི་རེ་བྱུང་དོ་ནི་མས་ཟེར་ཞུ་ནི་ལགས། ད་ལྟོ་ད་ལུ་ད་ང་བཅས་ར་གི་ད་མགྱོནམ་གི་སྐད་ཨིན་ན་ད་ངེའི་སྐད་ཨིན་ན་མ་ཤེས་ལགས། ད་ཨ་ཙི་ཅིག་ཆུང་སུ་ཅིག་སྦེ་གོ་དོ་ནི་མས་ཟེར་ཞུ་ནི་ལགས། ལགས་སོ་ལགས། ད་མ་པ་ནཱ་གིས་འདི་ལེགས་ཤོམ་སྦེ་ར་གསན་ཚུགས་པས་སྨོ་ལགས། ང་གིས་འདི་ཕི་ཚ་སྦེ་ར་གོ་ཡི་མས། ལགས་སོ་ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་ལས་མེན་པས་སྨོ། ད་ཨིན་པས་ལགས། མ་པ་ད་གནས་སྟངས་འདི་བཟུམ་ཅིག་འབད་བ་ཅིན་ད་མར་ལུ་ཡང་སྨོ་ལགས། ད་ནད་ཡམས་ཕོག་མི་འདི་ཨ་ཙི་ཅིག་ད་གྱངས་ཁ་འབད་རུང་ཡར་འགྱོ་སྨོ་ལགས། ད་ཨ་ནེ་སྦེ་འདུག་ཟེར་མས་སྨོ་ལགས། ད་ཁྱད་པར་ཅིག་ལགས། ད་ང་བཅས་འབྲུག་རྒྱལ་ཁབ་ལུ་འབད་བ་ཅིན་ལགས། ད་ནད་གཞི་ཅིག་སྨོ་ལགས། དཔེ་འབད་བ་ཅིན་ནད་གཞི་ཨ་ནི་བཟུམ་ཅིག་ད་སྨོ་ལགས། ཅེཀ་རྐྱབ་པར་འགྱོ་རུང་སྨོ་ལགས། ད་རིན་མེད་སྟོང་པ་ད་ཨ་ནེ་སྦེ་སྨོ་ལགས། ང་བཅས་ར་གཞུང་བཀའ་དྲིན་ཆེ་ནི་གིས་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཆེ་ནི་འདི་གིས་ལགས། ད་ག་ར་རིན་མེད་སྟོང་པ་སྦེ་ད་ཨ་ནེ་སྦེ་འདུག་ཟེར་ཞུ་ནི་ལགས། ད་མར་བཟུམ་ཅིག་འབད་བ་ཅིན་ག་དེ་སྦེ་འདུག་ལགས། ཨ་ནི་འདི་ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་སྐྱེ་བའི་མི་གི་མི་སེར་འདི་ཚུ་ཏེ་མངའ་ཞབས་ཀྱི་ཕྱོགས་ལུ་མངའ་ཞབས་ཀྱི་འོག་ལུ་སྐྱེ་མི་འདི་གནམ་མེད་ས་མེད་ཀྱི་སྐལ་བ་བཟང་། བསྐལ་པ་མ་སྟོངས་ཀྱི་བར་དུ་ང་བཅས་ར་ཚོགས་གནམ་མེད་ས་མེད་བསགས་བསགསཔ་ཡོད་པ་ལས་བརྟེན་ཏེ་གིས་ང་བཅས་མི་འདི་ཚུ་འབྲུག་ལུ་སྐྱེ་མི་འདི་ཚུ་འདི་ཏེ་ཨིན་ཅི་མིན་ཅི་ར་ཏེ་ཚོགས་བསགས་བསགས་པའི་གི་འབྲས་བུ་ཨིན་པས་ཟེར་ཞུ་ནི། ཏེ་ནཱ་ལུ་དེ་སྦེ་མེད་ལགས། ནཱ་ལུ་ད་ཀོ་བིཌ་ཀྱི་ཊེསཊ་རྐྱབ་པ་རུང་ད་ག་དེམ་ཅིག་སྦེ་ནཱ་ལུ་ད་ཨ་ནི་ད་ང་བཅས་སྡོད་ས་གི་ས་གོ་འདི་ནང་ཐོན་ཀོ་བིཌ་ཐོན་ཡར་སོང་པ་ཅིན་ ཏེ་དེ་ལས་ང་བཅས་ཕི་རི་སྦེ་རྐྱབ་ཅི་འོང་ལགས། དེ་མེན་པའི་གི་ཏེ་ང་བཅས་ར་ཨ་ནི་སྦེ་འགྱོ་སྦེ་རྐྱབ་དགོ་པ་ཅིན་ཀོ་བིཌ་ཊེསཊ་ཀྱི་ནང་ལུ་ཏི་རུ་བཱཊ་5000་ཨིན་ན་དྲུག་ཨིན་ན་མ་ཤེས་ལགས། ཨ་ནེམ་ཅིག་སྤྲོད་དགོ་ཟེར་ཨ་ནི་སྦེ་སླབ་དེས་ལགས། ཏེ་ང་བཅས་ཏེ་རྐྱབ་ཡང་མ་མྱོང་། ད་གཞན་མི་འདི་ཕར་སྦེ་ར་བཞག་ད་ནཱ་ལུ་ཀོ་བིཌ་ཀྱིས་སྦེ་ཀོ་རེན་ཊིན་ཕྱི་ཁར་འགྱོ་སྦེ་ལོག་ནཱ་འོང་པ་ཅིན་ནཱ་ལུ་ཞག་14་ཨིན་ཅི་མིན་ཅི་སྡོད་དགོ། དེ་གི་ཏི་རུ་འདི་ཨིན་ཅི་མིན་ཅི་རང་གིས་སྤྲོད་དགོ་ལགས། ཨ་ནི་ང་བཅས་ཡར་ལུ་གཞུང་གིས་ཉིནམ་21་གནང་ནི་འདུག་མེན་ན། ཨ་ནི་ནཱ་ལུ་མི་ཐོབ། ཨ་ནི་རུང་རང་རང་ས་གིས་སྤྲོད་དགོ། ཏེ་རང་རང་ས་གིས་སྤྲོདཔ་ད་ང་བཅས་ཡར་གྱི་ཏི་རུ་འབད་བ་ཅིན་ཡོདཔ་ཅིག་ཏི་རུ་ཞག་14་ལུ་ཏི་རུ་78,000་དེ་ཉུང་ཤོས་ཉུང་ཤོས་ར་ཨ་ནི་ལགས། ཉུང་ཤོས་ར། ཏེ་ཨ་ནཱ་ལས་ཁ་ཡར་ད་ཏེ་ཏི་རུ་འབུམ་སྦེ་འགྱོཝ་མས་ལགས། ཞག་14་སྡོད་ནི་གི་དོན་ལུ་ལགས། ཨ་ནི་འབདཝ་ད་ཏི་རུ་རང་རང་ས་ར་སྤྲོད་དགོ་ལགས། གཞན་འདི་ཕར་བཞག་ཨ་ནི་ཕུ་ལུ་གི་བེག་སིན་རྐྱབ་ནི་འདུག་མེན་ན་ལགས། ཨ་ནི་ཕུ་ལུ་བེག་སིན་འདི་རྐྱབ་པར་འགྱོཝ་ད་ལུ་ཡང་ཏི་རུ་700་རེ་སྤྲོད་དགོ་ལགས་ནཱ་ལུ། ཁོང་གི་ནཱ་གི་ཏི་རུ་ང་བཅས་ཡར་གི་1700་དེ་ཅིག་མས། ལགས་སོ་ལགས་སོ་ལགས། ཨ་ནི་འབདཝ་ད་ལུ་ང་བཅས་ར་ཆ་ཁྱབ་འདི་སྐལ་བ་བཟང་པོ་ལས་བཟང་པོ། ཏེ་ང་བཅས་ར་ཆ་ཁྱབ་ད་ད་ལྟོ་འབྲུག་རྒྱལ་ཁབ་ནང་ལུ་སྡོད་པའི་གི་སྐབས་སུ་ལུ་ང་བཅས་ར་ཆ་ཁྱབ་ཀྱིས་ཆོས་རེ་སྒྲུབ། མི་སྡེ་ལུ་ཕན་པའི་གི་ལཱ་རེ་འབད། དེ་ལས་ཨ་ནི་ལས་མ་བསགས་འབད་བ་ཅིན་ཏེ་ལོག་སྟེ་ར་འབྲུག་ལུ་སྐྱེ་ནི་གི་ཏེ་གོ་སྐབས་སྦོམ་འདུག། ཏེ་ད་ལྟོ་ཡང་ང་བཅས་ར་འབྲུག་རྒྱལ་ཁབ་ནང་ལུ་སྐྱེ་ནི་འདི་ཚར་གཅིག་སྐྱེས་ད་མ་ནཱ་ལུ་རང་གིས་ཏེ་ལེགས་ཤོམ་སྦེ་སྐྱོང་མ་ཚུགས་པ་ཅིན་ཏེ་དེ་ལས་ཕྱི་རྒྱལ་ཁབ་སོ་སོ་ནང་སྐྱེ་བ་ཅིན་ཏེ་དཀའ་ངལ་འདི་རང་ནཱ་མཐོངམ་མས་ཟེར་ཞུ་ནི་ལགས། གནམ་མེད་ས་མེད་ཀྱི་དཀའ་ངལ་ནཱ་ལུ་ག་ཅི་སྨན་ཁང་ནང་ཅེཀ་ཅིག་སྦེ་རྐྱབ་པར་མ་འགྱོ་རུང་ཏི་རུ་སྤྲོད་དགོ་པས་སྨོ་ཤིག་ལགས། དེ་ལས་ཏེ་སྨན་གྱི་གོང་འདི་ཏེ་ད་སླབ་ར་མ་དགོ་པས། ང་བཅས་ཡར་ཚ་ཁྲིམས་ཀྱི་ཚ་ཁྲིམས་སྨན་ཁང་ནང་ལས་བྱིན་མི་ང་ནཱ་ལུ་འདི་ཚ་ཁྲིམས་སྨན་ཅིག་ཉོ་བར་འགྱོ་བ་ཅིན་སྨན་རེ་རེ་ལུ་བི་དོ་གཅིག་ལུ་བཱཊ་20་མ་སྤྲོད་པར་མི་ཐོབ་ལགས། ཨ་ནི་སྦེ་ཨིན་ལགས། གནམ་མེད་ས་མེད་གོང་ཨིན་ལགས། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ་ལགས། ད་ནཱ་གིས་སྨོ་ལགས། ད་སྔོན་ད་འགྲོ་ཟེར་རུང་སྨོ་ལགས། ད་གསར་ད་ད་ལྟོ་བཟུམ་ཅིག་འབད་བ་ཅིན་ཕར་ཕྱག་ལཱ་ཡང་ད་ཕར་བེང་ཀོག་ལུ་སྦེ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལགས། ད་ནཱ་འདི་ལགས། ད་ཕར་ར་བཞུགས་ནི་སྨོ་ལགས། ད་ཡང་ང་བཅས་འབྲུག་རྒྱལ་ཁབ་ནང་ད་རེས་ལགས་མིང་གཏམ་ད་འཕྲོ་མཐུད་དེ་ར་མིང་གཏམ་བཏོན་ནི་གི་འཆར་གཞི་སྨོ་ལགས། ད་འབདན་བཏུབ་ཅི། ད་ངེའི་མིང་གཏམ་འདི་ཨ་ནི་ཅིག་སྦེ་ད་མ་བཏུབ་བཏུབ་སྦེ་བཏོན་ཡི། ད་ཨ་ནི་ཅིག་སྦེ་བཏུབ་ཟེར་བའི་གི་ཐུགས་བསམ་བཞེསཔ་སྨོ་ལགས། ད་ལྟོ་འདི་ད་བཏུབ་ར་མ་བཏུབ། ད་ད་རུང་ཡང་ལོག་སྟེ་ར་འབྲུག་རྒྱལ་ཁབ་ནང་ད་ངེའི་སྐྱེ་བོ་འདི་ད་རུང་ཡང་མིང་གཏམ་ལེ་ཤ་བཏོན་ར་བཏོན་ནི་ཡོད་ཟེར་བའི་གི་ཨ་ནི་བཟུམ་ཐུགས་བསམ་ག་དེ་སྦེ་ར་བཞེས་དོ་ལགས། མནོ་བསམ་འདི་གཉིས་སྦེ་བཏང་དགོ་པས་ལགས། གཅིག་ལས་འགོ་འདི་ད་ང་བཅས་ཆ་ཁྱབ་ཀྱིས་འགོ་དང་པ་འགོ་བཙུགསཔ་ད་ལུ་ང་བཅས་ཀྱིས་དཀའཝ་སྤྱད་དེ་གིས་ཏེ་འགོ་བཙུགས་ཡི་སྨོ། ད་ལས་ཕར་རུ་ན་གཞོན་འདི་ཚུ་ལུ་ཏེ་གོ་སྐབས་ང་བཅས་ཀྱིས་གནམ་མེད་ས་མེད་ཏེ་ཁོང་ལུ་ཕུལ་དོ། དེ་རུ་ཁོང་གིས་ད་རེས་ནངས་པ་ན་གཞོན་གཅིག་བ་གཅིག་དྲག་གཅིག་བ་གཅིག་ཉན་རང་ཏོག་ཏོ་སྦེ་ཏེ་གཅིག་བ་གཅིག་རིག་རྩལ་མཁས་དྲགས་ལེ་ཤ་ཐོན་ཏེ་ཏེ་ཨ་ནི་ཚུ་ལུ་ང་བཅས་ཉན་རང་སྦེ་ཟེར་སླབ་ཨིན་ལགས། ཏེ་ང་བཅས་ར་དང་ཕུ་ཕ་མ་གིས་འབད་རུང་ལམ་སྟོན་ཅིག་སྟོན་བཞགཔ་ད་ལུ་ང་བཅས་ར་ཆ་ཁྱབ་ལམ་འབད་བཞག་ཅིག་སྦེ་མེད་རུང་ཕ་མ་གིས་སྟོན་མི་འདི་འགྱོ་དགོ་པས་སྨོ། ག་ཅི་ཅིག་སྦེ་མེད་རུང་ཕ་མ་གི་བསླབ་བྱ་ཡོན་ཏན་ག་དེམ་ཅིག་ཁག་ཆེ་ཟེར་སླབ་པ་འདི་ཕ་མ་གིས་སྟོན་མི་གི་བསླབ་བྱ་འདི་ཁག་ཆེ་བས། ཏེ་ཨ་ནི་བཟུམ་འབདཝ་ད་ལུ་ད་རེས་ནངས་པ་ང་བཅས་ར་གི་ན་གཞོན་ཚུ་གིས་ཨ་ནི་ད་རང་གི་ཧེ་མ་ལས་འབད་བཞག་མི་འདི་ཚུ་ལུ་ཁོང་གིས་འཕྲོ་མཐུད་དེ་གིས་དེ་ལས་གཅིག་བ་གཅིག་དྲག་སྦེ་སྟོན་མི་འདི་ཏེ་ཉན་རང་སྦོམ་ཡོད་ཟེར་ཞུ་ནི། ཏེ་གཅིག་ཏེ་ང་རའི་གི་ཧོངས་ཏོ་ལས་འབད་བ་ཅིན་ཏེ་ད་ང་ར་ད་ལྟོ་ད་རྒས་ར་རྒས་སི་ཟེར་རུང་གནམ་མེད་ས་མེད་མ་རྒས། གཞོན་ར་གཞོན་སི་ཟེར་རུང་གཞོནམ་མེན་བར་ན་ཅིག་ཡོད་སྨོ། ཏེ་ཨ་ནི་སྦེ་འབདཝ་ད་ལུ་གོ་སྐབས་འདི་ད་རུང་གནང་ནི་གི་གནང་གནང་ས་ར་ཡོད། ཏེ་འདི་ང་འཕྲོ་མཐུད་དེ་ར་ཡོད། ནཱ་ལས་ཡར་ལུ་ཞབས་ཁྲ་ཡར་དགོ་པས་ཟེར་སླབ་མི་འདི་ནཱ་ལས་འཐེན་འཐེན་བཏང་དོ། ཏེ་ནཱ་ལས་སྦེ་ང་རའི་གི་མོ་བཱའིལ་ནང་འཐེན་བཏང་། དེ་ལས་ཡར་རུ་སྙན་ཆ་བཟོ་མི་ཚུ་གིས་ཡར་བཙུགས་སྦེ་ཏེ་ང་ལཱ་འདི་དེ་སྦེ་ར་འབད་དོ་ཟེར་སླབ་དོ། ཏེ་ཕྱི་རྒྱལ་ལས་ཕར་ཡང་ཞབས་ཁྲ་དགོ་པས་ཟེར་སླབ་མི་འདི་ཚུ་ང་ར་ནཱ་ལས་འཐེན་ཕར་བཏང་། དེ་ལས་རུ་ཁོང་ར་ཕར་ཕྱི་རྒྱལ་ལུ་སྙན་ཆ་བཟོ་སྦེ་རི་ལིསི་ཨ་ནི་སྦེ་ར་འབད་དོ་ཟེར་ཞུ་དོ། ཏེ་འཕྲོ་མཐུད་དེ་ར་ཡོད། ཏེ་རང་གིས་འབད་ཚུགས་ཚུགསཔ་འདི་ད་ལྟོ་ཨ་ནེམ་ཅིག་འདི་ཕྱག་ཞུ་དགོ། ཏེ་རང་གིས་ད་གཞན་མི་གི་ཧོངས་ཏོ་ལས་ང་བཅས་ཀྱིས་འབད་ས་གི་ལམ་ག་ནི་ཡང་མིན་འདུག། ཏེ་ང་བཅས་ཀྱིས་རྒྱལ་ཁབ་ལུ་ཕྱག་ཞུ་ནི་ཟེར་སླབ་རུང་ཏེ་ད་ཞབས་ཁྲ་རེ་འཐེན་གློག་བརྙན་རེ་རྩིས་འབད་མི་འདི་ང་བཅས་ཀྱིས་རྒྱལ་ཁབ་ལུ་ཕྱག་ཞུ་བའི་གི་གྲངས་སུ་ར་ཨིན། ཏེ་ད་ང་བཅས་ར་གི་ཧོངས་ཏོ་ལས་འདི་ཤེསཔ་མཐོངམ་འདི་ཏེ་ཨ་ནི་སྦེ་ར་རྩ་འགེངས་ནི་ཟེར་ང་རའི་ཧོངས་ཏོ་ལས་ཏེ་འཕྲོ་མཐུད་དེ་ར་རྩ་འགེངས་ནི། ཏེ་ཨ་ནི་ཀོ་བིཌ་འདི་གིས་སྦེ་ཡར་སོང་སྦེ་གཞན་ཡར་ལུ་ང་མུ་བི་གི་ཨོ་ཕར་གཉིས་གསུམ་ཅིག་ཡོད། ཏེ་ ང་ར་ནཱ་ལས་མར་འཛུལ་སྡོད་སྦེ་དེ་ལས་ཡར་ལུ་ཡང་མ་པ་ཏེ་མུ་བི་ག་ཅི་ལོ་ད་གློག་བརྙན་བཟོ་ཡང་མ་ཚུགས་སྨོ་ཤིག། ཏེ་ལེགས་ཤོམ་སྦེ་ཏེ་ཨ་ནི་ནད་ཡམས་འདི་གིས་སྦེ་ཏེ་ནད་ཡམས་འདི་དྲག་སྦེ་ག་ར་ཞི་སྦེ་ཏེ་ལོག་ཡར་འབྲུག་ལུ་ར་འོང་ནི་ཨིན་ཟེར་ཞུ་དོ། ལགས་སོ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་སྨོ་ལགས་ལྟདམོ་གཟིགས་མི་ཚུ་སྨོ་ལགས་ད་ཧེང་སྐལ་ར་ད་གནས་ཚུལ་ཅིག་ག་ཅི་གོ་ཡི་ཟེར་བ་ཅིན་ལགས་ད་རུང་ཡང་ང་བཅས་འབྲུག་རྒྱལ་ཁབ་འདི་ནང་ལུ་ལགས་ད་ནད་ཡམས་ཐོབ་མི་འདི་ལགས་ད་རུང་ཡང་གྱངས་ཁ་ཡར་སོ་ནུག་ཟེར་ཨིན་པས་ལགས། ད་རུང་གྱངས་ཁ་ཡར་ཡར་སོ་ནུག་ཟེར་ཨིན་པས་ལགས། ད་ད་ཨ་ནི་འབདཝ་ད་ལུ་ལགས་ག་ར་སྨོ་ལགས་ད་སེམས་སྡུག་སྟེ་ད་ག་ཅི་འབད་ན་ཡང་མ་ཤེས་པར་ད་ཨ་ནི་སྦེ་སྡོད་དོ་འོང་ལགས། ད་ཨ་ནི་ཚུ་ལུ་ལགས་ད་ཨ་ཙི་ཅིག་ཁོང་སེམས་དགའ་བཅུག་ནི་གི་དོན་ལུ་ལགས་ནཱ་གི་ཁ་ཐུག་ལས་ལགས་སྤྲོ་བ་གི་ལས་རིམ་གསུང་སྐད་ཀྱི་ལས་རིམ་ཐུང་ཀུ་ཅིག་ཕུལ་གནང་ཚུགས་པ་ཅིན་ལགས། ཐེངས་དགོ་པས་ར་ཨིན་ན། མིས་ཊར་བེ་ལེཀ་ང་ཞབས་བྲོ་འཐེན་དགོ་པས་ར་ཨིན་ན། ད་ཨ་ཙི་ཅིག་ནཱ་གི་ཁ་ཐུག་ལས་འཐེན་གནང་བ་ཅིན་ལགས་ག་ར་སེམས་དགའ་ནི་མས་ལགས། ག་ཅི་འཐེན་ན་མ་ད། ཨ་ཙི་ཅིག་མས། ལགས། ད་ང་བཅས་ར་གི་པེ་ཊི་རི་ཡོ་ཊིག་སོང་ཅིག་ར་འཐེན་གེ་ཏེ་སྨོ། ག་ར་ལུ་ཏེ་ད་ལྟོ་དགོཔ་འདི་ར་ཏེ་ང་བཅས་ར་གི་ག་ཅི་ལོ་ག་ར་ཕྱི་ནང་གཙང་དང་བཞུགསཔ་ད་ལུ་ཏེ་ད་པེ་ཊི་རི་ཡོ་ཊིག་སོང་ཅིག་ཕུལ་ད་གེ་སྨོ། ཐུང་ཀུ་ཅིག་འཐེན་གེ་མས། འདི་འབདཝ་ད་ཚིག་ཡང་ག་ར་མི་ཤེས་པས། ཏེ་ད་ཞབས་ཁྲ་གི་ཨ་ནི་ལས་པུ་ར་ལས་ཡར་འབྲུག་ལུ་ར་བཞག་སྦེ་སྦེ། བྱང་ཕྱོགས་ལུ་བོད་ཡོད། ལྷོ་ཕྱོགས་ལུ་རྒྱ་ཡོད། རྒྱ་དང་བོད་གཉིས་ཀྱི་བར་ན། དགའ་བ་ལ་ཡོད་པ་སྐྱིད་པ་ལ་ཡོད་པ་སྨན་ལྗོངས་འདི་ན། དགའ་བ་ལ་ཡོད་པ་སྐྱིད་པ་ལ་ཡོད་པ་སྨན་ལྗོངས་འདི་ན། ཨ་ནེམ་ཅིག་སྦེ་བཞག་གེ་ལགས། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་སྨོ་ལགས་ནཱ་ཡང་ད་བུ་གཞི་གི་ཕམ་ཅིག་སྦེ་ད་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཡོངས་གྲགས་ཐོན་མི་གི་ད་མི་ངོམ་ཅིག་སྦེ་སྨོ་ལགས། ད་ཨ་ནི་འབདཝ་ད་ལུ་ལགས་ད་ནཱ་གིས་གསུང་མི་དང་ད་ང་བཅས་ཀྱིས་སླབ་མི་འདི་ཨ་ཙི་ཅིག་མི་འདྲ་དོ་འོང་སྨོ་ལགས། ད་ཨ་ནི་འབདཝ་ད་ལུ་ལགས་ད་ན་གཞོན་སྨོ་ལགས་ད་ལ་ལུ་ལགས་ད་ག་དེ་སྦེ་སླབ་རུང་ཡང་མ་བཏུབ་མི་ན་གཞོན་འདི་ཚུ་ལེ་ཤ་ཅིག་ར་འདུག། རོགས་ན་གཞོན་ལ་ལུ་སྨོ་ལགས་ད་ཚར་གཅིག་སླབ་ཅི་ད་ཉན་བཏུབ་མི་ན་གཞོན་ཡང་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལགས་ད་ནཱ་གི་ཁ་ཐུག་ལས་ང་བཅས་ར་འབྲུག་པའི་ན་གཞོན་འདི་ཚུ་སྨོ་ལགས་ད་ལྟོ་ལྟདམོ་གཟིགས་ཏེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ང་བཅས་ལྟདམོ་གཟིགས་པའི་ན་གཞོན་འདི་ཚུ་ལུ་སྨོ་ལགས་ད་ནཱ་གི་ཁ་ཐུག་ལས་དཔེ་འབད་བ་ཅིན་ལགས་ད་སྨྱོ་རྫས་ལོངས་སྤྱོད་མི་ད་ཆང་ཤུགས་འཐེན་མི་ཨ་ལུ་ད་ན་གཞོན་འདི་ཚུ་ལུ་ལགས་ད་ག་ཅི་ཅིག་གསུང་ནི་ཡོད་རུང་ར་ལགས་ཅིག། ད་ངེའི་ཧོངས་ལས་ཞུ་ནི་ཟེར་རུང་ཏེ་ད་ན་གཞོན་འདི་ཚུ་མི་ལུས་རིན་པོ་ཆེ་ཚར་གཅིག་ཐོབ། དེ་ཡང་ང་བཅས་ར་ཏེ་འབྲུག་རྒྱལ་ཁབ་འདི་ནང་ལུ་སྐྱེས་འབད་ཞིནམ་ལས་ཏེ་ད་སྨྱོ་རྫས་དང་ཏེ་ཆང་འདི་ཚུ་ལག་ལེན་འཐབ་ནི་འདི་མནོ་བསམ་ཐེབས་ཅིག་ནང་ཏེ་སྦེ་ར་བཏང་དགོ་ཟེར་ཞུ་ནི། རོགས་ཀྱི་རྒྱལ་ཁབ་ནང་འབད་བ་ཅིན་ཏེ་གོང་མ་གིས་བདག་འཛིན་འབད་མི་མེད། འོག་མ་གིས་བསླབ་བྱ་བྱིན་མི་མེད་སྨོ། ང་བཅས་ར་ཕ་མ་གིས་བསླབ་བྱ་བྱིན་མི་མེད། ཏེ་གནམ་མེད་ས་མེད་ཨ་ནི་སྦེ་སྡོད་མི་ཨིན་པས། ང་བཅས་འབྲུག་རྒྱལ་ཁབ་ནང་སྐྱེས་མི་གི་ན་གཞོན་འདི་ཚུ་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་བརྩེ་བ་ག་དེམ་ཅིག་འདུག། མི་རེ་རེ་བཞིན་དུ་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་ཀྱི་བརྩེ་བ་ག་དེ་སྦེ་གནངམ་མས། མི་བུ་དོ་ཅིག་ན་སྟེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་མཁྱེནམ་མས། མི་ག་ཨ་ལུ་འདི་ཚུ་ན་གཞོན་འདི་ཚུ་གིས་ཌྲགསི་ལག་ལེན་འཐབ་མས་ཟེར་ཁོ་གིས་མཁྱེནམ་མས། ཏེ་ཨ་ནི་སྦེ་མཁྱེནམ་ད་ལུ་ང་བཅས་ན་གཞོན་འདི་ཚུ་གིས་མནོ་བསམ་ཐེབས་བཏང་དགོཔ་འདི་ག་ཅི་སྨོ་ཟེར་ཝའི་ང་བཅས་མི་དབང་མངའ་བདག་རིན་པོ་ཆེ་ཟེར་མི་འདི་གིས་ང་བཅས་ཀྱིས་སྨྱོ་རྫས་ཨ་ནི་བཟུམ་ཅིག་ལག་ལེན་འཐབ་ད་ལུ་ཁོ་གིས་མཁྱེན་པས་ཟེར། ཁོ་གིས་མཁྱེན་མི་འདི་ཨ་ནི་ཐུགས་ཚ་གྱང་འབག་སྟེ་གིས་མཁྱེནམ་མས་པ་ཏེ་སྨོ། ཐུགས་ལུ་ཚ་གྱང་མེད་པ་ཅིན་མི་མཁྱེན་པ་ཏེ་རོགས། ཏེ་ཨ་ནེམ་ཅིག་ཐུགས་ཀྱི་ཚ་གྱང་འདི་མི་དབང་མངའ་བདག་རིན་པོ་ཆེ་གིས་འབག་སྟེ་གིས་སྦེ་ཐུགས་ཀྱི་ཚ་གྱང་ཨ་ནེམ་ཅིག་བཞེསཔ་ད་ལུ་ང་བཅས་ན་གཞོན་འདི་ཚུ་གིས་མནོ་བསམ་བཏང་དགོཔ་འདི་ཨ་ནི། གཅིག་འདི་རྒྱལ་ཁབ་ནང་ལུ་སྐྱེས་ཞིནམ་ལས་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཕྱག་ཅིག་ཞུ་དགོ་ཟེར། རྒྱལ་ཁབ་ལུ་ཕྱག་ཅིག་ཞུ་དགོ་ཟེར། ཨིན་ཅི་མིན་ཅི་ད་རེས་ནངས་པ་རྒྱལ་ཁབ་ལུ་ཕྱག་ཅིག་ཞུཝ་ད་ལུ་ཨིན་ཅི་མིན་ཅི་དྲག་ཤོས་སྦེ་ཀམ་པིའུ་ཊར་གྱི་གདོང་ཁར་བཀལ། ཨིན་ཅི་མིན་ཅི་ཨོ་ཕི་སར་སྦེ་ཨར་མི་ཨོ་ཕི་སར་པོ་ལིསི་ཨོ་ཕི་སར་དྲག་ཤོས་རྐངམ་ནང་པ་ཏ་བཏགས་སྦེ་ང་བཅས་ཀྱི་འབྲུག་རྒྱལ་ཁབ་ལུ་ཕྱག་ཞུ་དགོ་ཟེར་བའི་གི་ཨ་ནི་རྩ་དང་སྤུ་ལས་ར་མེད་ལགས། ག་ཅི་ཅིག་ཆུང་ཀུ་ཅིག་ད་རོགས་ལུ་ཕྱག་ཞུ་མ་ཚུགས་རུང་རང་གི་ཁྱིམ་ནང་རང་གི་བཟའ་ཚང་དང་གཅིག་ཁར་ རང་གི་ཕམ་འདི་ལེགས་ཤོམ་སྦེ་བདག་འཛིན་འབད་སྨྱོ་རྫས་འདི་ལག་ལེན་མ་འཐབ་པར་ཞིན་ན་ད་ཕམ་རང་གི་ཕམ་རྒན་རྒས་འདི་ཚུ་བདག་འཛིན་ཅིག་འབད་ད་རུང་དེ་རྒྱལ་ཁབ་ལུ་ཕྱག་ཞུ་བའི་གི་གྲངས་སུ་ཚུད་འོང་ཟེར་མནོཝ་མས་ལགས་ང་གིས་འདི། ག་ཅི་སྦེ་ཟེར་བ་ཅིན་ཕམ་སེམས་དགའ་དགའ་བའི་གི་བསོད་ནམས་འདི་བུ་གཞི་ལུ་ལས་ཀྱིས་ར་ཐོབ་སྟེ་འོང་། ཕམ་འདི་བསོད་ནམས་དགའཝ་ད་ར་ཕམ་ལུ་ནཝ་ཚཝ་མི་འོང་སྨོ། དེ་ལས་བུ་གཞི་འདི་ཚུ་དེ་ལས་ཁོང་ར་བསོད་ནམས་བསག་ནི། ཁོང་ར་བསོད་ནམས་བསགཔ་ད་ར་དེ་ར་བྱ་བ་ལམ་འགྲོ་འདི་ཚུ་ཏེ་ཉིནམ་གཅིག་བ་ཉིནམ་གཅིག་ལེགས་ཤོམ་ཉིནམ་གཅིག་བ་ཉིནམ་གཅིག་ལེགས་ཤོམ་འགྱོ་ནི་གི་རྟགས་མཚན་ཨིན། ཨ་ནི་སྦེ་འབདཝ་ད་ལུ་ཏེ་ད་རྒྱལ་ཁབ་ལུ་ཕྱག་ཞུ་ནི་གི་མནོ་བསམ་འདི་ཨ་ནི་སྦེ་རང་གི་བཟའ་ཚང་ནང་ལས་སྦེ་ཏེ་ཕྱག་ཞུ་ནི་གི་མནོ་བསམ་བཏང་པ་ཅིན་ཏེ་རབ་འདི་ཨ་ནི་ཨིན་པས་ཟེར། ཏེ་ད་མ་པ་ཏེ་གཞུང་ལུ་ཕྱག་ཞུ་དམག་མི་ནང་འཛུལ་བདེ་སྲུངཔ་ནང་འཛུལ་སྦེ་བཙུགས་པ་ཅིན་ཏེ་རབ་ལས་རབ་ཨིན་པས་པ་སྨོ་ཤིག་ལགས། ཏེ་ད་ང་གིས་ཞུ་མི་འདི་བཟུམ་སྦེ་ཕ་མའི་གི་ཐུགས་ཕ་མའི་གི་སེམས་ཁ་ལུ་ཚ་གྱང་མ་བསྐྱེད། མི་དབང་མངའ་བདག་རིན་པོ་ཆེ་གི་ཐུགས་ཁ་ལུ་ཚ་གྱང་མ་བསྐྱེད། ཏེ་ད་སྨྱོ་རྫས་ཟེར་མི་འདི་ཨ་ནི་སྨྱོ་རྫས་ར་འཐུང་དགོ་མི་འདི་རང་རྐྱང་གི་མནོ་བསམ་ཨིན་པས་པ། རང་རྐྱང་ང་བཅས་ར་རྐྱངམ་གཅིག་གི་མནོ་བསམ། འདི་འདི་ད་མི་ལུ་སྟབས་མ་བདེཝ་ཐོན་པ་ཅིན་ང་ར་རྐྱངམ་གཅིག་ལུ་ཨིན་པས་ཤུལ་ང་རྐྱངམ་གཅིག་འཛམ་གླིང་ལུ་ཨ་ནི་བཟུམ་སྦེ་ག་ཅི་སྦེ་སྐྱེཝ་ན། ང་རྐྱངམ་གཅིག་ཨའི་ཤི་ཨ་པ་དང་ཨམ་ཅུམ་གྱི་ཨ་པ་དང་ཨམ་ཅུམ་དང་གཅིག་ཁར་སྡོད་དེ་ཨམ་ཅུམ་གྱིས་ང་ལུ་ལེགས་ཤོམ་མ་འབད་བར་ང་ཌྲགསི་འཐུང་པས་ཟེར་སླབ་མས་པ་ཏེ་སྨོ། རོགས་ཀྱིས་ལེགས་ཤོམ་མ་འབད་མི་འདི་རང་གིས་པོ་ཟི་ཊིབ་སྦེ་ཊེཀ་འབད་དགོ་ཟེར་ཞུ་ནི། ཨ་པ་གི་གཉེནམ་ཚུ་འདི་ལེགས་ཤོམ་མ་འབད་དེ་འབད་རུང་ཨའི་གི་རྨགཔ་ཚུ་འདི་ཨ་ཁུ་གིས་ལེགས་ཤོམ་མ་འབད་དེ་འབད་རུང་ཨ་ནི་འདི་རང་གི་མནོ་བསམ་འདི་ལེགས་ཤོམ་སྦེ་མནོ་དགོ། ཁོང་གིས་ང་ལུ་ཨ་ནི་ང་ར་བཟོ་བའི་གི་རྟགས་སྒྲིང་སྒྲིང་བཟོ་དགོ་པས་ཟེར་མནོ་བསམ་ཨ་ནི་སྦེ་བཏང་དགོ་ཟེར་ཞུ་ནི། ད་དེ་སྦེ་ཕྲང་ཕྲང་ས་ར་ང་ད་ཨ་ནི་ཚུ་གིས་ལེགས་ཤོམ་མེད་པས། ད་ང་ཌྲགསི་འཐུང་ནི་ཟེར་བ་ཅིན་རང་གིས་རང་ཌྲགསི་འཐུང་སྦེ་སྡོད་པ་ཅིན་ཆ་རོགས་འབད་མི་ག་ཡང་མི་ཐོན། ཌྲགསི་འཐུང་ཆང་འཐུང་སྦེ་སྡོད་པ་ཅིན་མི་འདི་ཟེར་ག་གིས་བལྟ་རུང་ཡང་མི་སྡེ་ནང་ལུ་མིང་གཏམ་ཡང་ལེགས་ཤོམ་སྦེ་མི་སྡོད། ད་རང་གིས་རང་སཔ་པོསི་ད་ཁྱོད་བཟུམ་ཅིག་སྨོ། ད་མིས་ཊར་བེ་ལེཀ་ཁྱོད་བཟུམ་ཅིག་སྦེ་ཁྱོད་ལུ་ག་ཡང་མིན་ནུག། ཁྱོད་ལུ་ག་ཡང་མིན་ནུག། ཁྱོད་ར་རྐྱངམ་གཅིག་གིས་སྦེ་ཁྱོད་ར་རྩ་འགེངས་ཏེ་གིས་རང་གིས་རྩ་འགེངས་ཏེ་གིས་ལཱ་འབད་མི་འདི་ལཱ་འདི་རྐྱངམ་གཅིག་སྦེ་ཆགས་ཏེ་གིས་མ་བཟའ་རུང་ཨ་ནི་ལཱ་འདི་རང་ལུ་ dignity of labor མས། རང་གིས་འབད་སྦེ་སྟོན་ཚུགས་པའི་གི་ལམ་ཨིན་པས་པ་ཨ་ནི། ཏེ་ཁྱོད་ཀྱིས་ཌྲགསི་ཅིག་འཐུང་སྦེ་ཨ་མ་ནཱ་ལས་ནཱ་འགྱེལ་སྦེ་སྡོད་པ་ཅིན་མི་གིས་ཁྱོད་ལུ་ཉན་རང་འོང་ག། མི་རང་། ཉན་མི་རང་ཏེ་མི་གིས་ཤུལ་མི་རང་གིས་རང་གི་སེམས་བདག་འཛིན་འབད་མ་ཚུགས་པས་ཟེར་མནོ་སྟེ་འོང་པ་སྨོ། ད་ཨ་ནི་བཟུམ་སྦེ་འབད་ནི་འདི་གིས་ཌྲགསི་འདི་མ་འཐུང་པར་རང་གིས་རང་གི་སེམས་འདི་བདག་འཛིན་འབད་མི་དབང་མངའ་བདག་རིན་པོ་ཆེ་ལུ་གུས་ཞབས་ཕུལ། རང་གི་ཕམ་ལུ་གུས་ཞབས་ཕུལ་འབད་བ་ཅིན་བསོད་ནམས་ལས་ཀྱིས་ར་བསགས་འོང་ཟེར་ཞུ་ནི། བསོད་ནམས་བསག་དགོ་ཟེར་མི་འདི་བསོད་ནམས་ཐེབས་སྦེ་བསག་ནི་མེད་པ་ལགས། བསོད་ནམས་འདི་ང་བཅས་ར་མ་ག་ཅི་ལོ། སཔ་པོསི་ང་བཅས་ད་དཔེ་འབད་བ་ཅིན་ང་བཅས་ཏི་རུ་ང་ལུ་ཏི་རུ་50ཡོད་པ་ཅིན་ང་ཏི་རུ་50འདི་མ་ཟ་བར་འབག་མར་བེངཀ་ནང་བཙུགས་སྦེ་བཞག་པ་ཅིན་བེངཀ་ནང་སྡོད་འོང་པ་ཏེ་སྨོ་ཤིག། སྡོད་འོང་སྨོ། བེངཀ་ནང་མ་བཏོན་པ་ཅིན་སྡོད་འོང་པ་ཏེ་སྨོ་ཤིག། ཨ་ནི་བཟུམ་སྦེ་བསོད་ནམས་ཆུང་ཀུ་རེ་ཆུང་ཀུ་རེ་བསགས་པ་ཅིན་རང་གིས་མ་མཐོང་མི་གི་ཨེ་ཀའུནཊ་ཅིག་འདུག་པ་ལགས། ཨ་ནཱ་ལུ་བསག་ནི་མས་ལགས། ཨ་ནི་སྦེ་བསགས་ཏེ་གིས་དེ་ལས་ཉིནམ་གཅིག་བ་ཉིནམ་གཅིག་བྱ་བ་ལམ་འགྲོ་ལེགས་ཤོམ། ཉིནམ་གཅིག་བ་ཉིནམ་གཅིག་བྱ་བ་ལམ་འགྲོ་ལེགས་ཤོམ། དེ་ལས་ཏེ་ཨ་ནཱ་ལས་ཏེ་རང་དཀོན་མཆོག་གསུམ་ལུ་གསོལ་བ་བཏབ། དཀོན་མཆོག་གསུམ་ངོ་ཤེས་སྦེ་འབད་བ་ཅིན་ལས་སྒྲིབ་ལུ་བ་རྩ་ལས་མི་སྲིད་ཟེར་ཞུ་ནི་ཨིན། ཏེ་ན་གཞོན་འདི་ཚུ་ཨ་ནི་སྦེ་འབད་དགོ་ཟེར། ཏེ་ཌྲགསི་འཐུང་དགོ་པ་ཅིན་འདི་དང་ཕུ་ང་བཅས་གཞོནམ་སྦེ་སྡོདཔ་ད་ང་བཅས་དཀའ་ངལ་ག་དེམ་ཅིག་ཐོབ་ཅི་ཏེ། ང་བཅས་འདི་ཏེ་ཤི་ཡང་ཤི་ཚུགསཔ་མས་ཏེ། ཤི་ཡང་ཤི་ཚུགསཔ་འོང་སྟེ་ཌྲགསི་འཐུང་སྟེ། ཏེ་རང་གིས་རང་གི་སེམས་འདི་རང་གིས་ར་བདག་འཛིན་འབད་དགོ་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ད་འཕྲོ་མཐུད་ཀྱི་ད་ང་ར་གི་དྲི་བ་མ་བུ་ཅིག་གི་བར་ན་ལུ་ལགས། ད་ད་རིས་ཀྱི་སྨོ་ལགས། ད་ལས་རིམ་འདི་ནང་ལུ་ད་ང་ར་གིས་ཨ་ནི་མེ་ཌམ་ལུ་ཊེག་ཡང་འབད་མ་ཚུགས་ཟེར་ཞུ་ནི་ལགས། ཊེག་འབད་མ་ཚུགས་པ་ལུ་བརྟེན་ཏེ་གིས་ད་མེ་ཌམ་གྱི་ཆ་རོགས་འདི་ཚུ་གིས་འདི་ད་ག་དེ་སྦེ་འཛུལ་ཚུགསཔ་འདུག་ག་ཡང་མ་ཤེས་ལགས། ད་ཨིན་ཏེ་ར་འབད་ཅི་རུང་ལགས། ད་ལྟོ་ལྟདམོ་གཟིགས་མི་ཡོངས་ཀྱིས་ལགས། ད་ང་ར་ལུ་རྒྱབ་སྐྱོར་བཟུམ་ཅིག་སྨོ་ལགས། ཏེ་ནཱ་བུ་ཆ་རོགས་ཀྱི་ཆ་རོགས་ཆ་རོགས་ཀྱི་ཆ་རོགས་ག་ར་གཟིགས་ཚུགས་ནི་གི་དོན་ལུ་ལགས། ཡུདཔ་ཐེངས་ཅིག་དུས་ཚོད་ཆུང་ཀུ་ཅིག་བཏོན་ཞིནམ་ལས་ལགས། ད་མར་འོག་ལུ་ལགས་ཤེར་ཟེར་མི་ཅིག་ཡོད་པས་ལགས། ཨ་ནི་ཅིག་ག་དེ་མང་མང་ག་དེ་མགྱོགས་མགྱོགས་ཡུདཔ་ཐེངས་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། ད་ད་རིས་ཀྱི་དྲི་བ་འདི་སྨོ་ལགས། ད་ག་ར་ན་གཞོན་ལུ་གཞི་བཞག་གེ་ཟེར་ཞུ་ནི་ལགས། ཅིག་སྨོ་ལགས། ག་ཅི་སྦེ་ཟེར་བ་ཅིན་ད་ནཱ་ད་བུ་གཞི་གི་ཕམ་ཅིག་སྦེ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ལགས། ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་ལགས། ད་གཡོག་གི་དཀའ་ངལ་གཡོག་གི་དཀའ་ངལ་ཟེར་སྨོ་ལགས། གནམ་མེད་ས་མེད་དར་ཁྱབ་འགྱོ་སྟེ་འདུག་ལགས། ཨ་ནི་གཡོག་མི་ཐོབ་པས་ལོ། གཡོག་གི་དཀའ་ངལ་ན་གཞོན་སྨོ་ལགས། ད་ན་གཞོན་འདི་ཚུ་གཡོག་མི་ཐོབ་པས་ལོ་ཟེར་སྨོ་ལགས། ཏེ་ནཱ་གིས་འབད་བ་ཅིན་སྨོ་ལགས། ཡང་གཞུང་གིས་ར་འཐུས་ཤོར་མས་ཟེར་མནོཝ་མས། ཡང་ང་བཅས་ན་གཞོན་ཚུ་གིས་ར་སྨོ་ལགས་ད་ཨ་ཙི་ག་ཅི་ཞུ་ནི་མི་ཤེས་སྨོ་ལགས། ད་ཡང་ནཱ་གིས་འབད་བ་ཅིན་ང་བཅས་སྨོ་ལགས་ཨ་ནི་གཡོག་མ་ཐོབ་པར་ཨ་ནི་སྦེ་དཀའ་ངལ་འདི་ཚུ་འདི་ལགས་གཞུང་གིས་སྦེ་འཐུས་ཤོར་མས། ད་ང་བཅས་ན་གཞོན་ཚུ་གིས་སྦེ་ད་ཨ་ནི་སྦེ་སྡོདཔ་མས་ལགས། ག་དེ་སྦེ་ཚོརཝ་མས་ལགས་ནཱ་གིས་ལགས། གཞུང་གིས་འཐུས་ཤོར་མས་ཟེར་འདི་འདི་ང་གིས་མི་མནོ་ཡ་ལགས། ཏེ་ང་བཅས་ར་ན་གཞོན་ཚུ་གིས་ཨ་ནི་མནོ་བསམ་བཏང་ཐངས་འདི་འཐུས་ཤོར་མས་ཟེར་མནོཝ་མས་ལགས། མནོ་བསམ་བཏང་ཐངས་འདི་ཨིན་པས་ཟེར་སླབ་ནི་ལགས། མའིཀ་ཨ་ཙི་ཅིག་ཡར་འབད་གནང་། སོ་རི་ད། ན་གཞོན་ང་བཅས་ར་ན་གཞོན་ཆ་ཁྱབ་ཀྱི་ཨ་ནི་འདི་ད་མནོ་བསམ་བཏང་ཐངས་ར་ལས་ཟེར་ཞུ་ནི་ལགས། ཨ་ནི་ད་ཅི་ང་གིས་སླབ་དོ་བཟུམ་སྦེ་ར་ཨིན། ལཱ་འདི་ག་ཅི་ར་ཨིན་འདི་འབད་རུང་འབད་ད་པ་ཅིན་རང་ལུ་ལྟོ་ཕོག་དྲག་མི་གི་ཨ་ནི་ཅིག་འདི་ཐོབ་ར་ཐོབ་སྨོ་ཤིག་ལགས། ཨ་ནི་འབདཝ་ད་ལུ་ལཱ་འདི་ཏེ་ད་ང་བཅས་ན་གཞོན་ཚུ་སེམས་ག་ཅི་གིས་ཤུགས་མས་ཟེར་བ་ཅིན་ད་དཔེ་རང་ལས་ར་བཞག་སྟེ་གིས་ཏེ་ང་ར་བཟུམ་ཅིག་འབད་རུང་ངེ་གི་མནོ་བསམ་འདི་ཏེ་ང་ཡང་ཏེ་ཌོག་ཊར་ཅིག་འབད་ནི་གི་མནོ་བསམ་དྲག་ཤོས་ཅིག་འབད་ནི་མནོ་བསམ་ང་ལུ་ཡང་ཡོད་པ་ཏེ་སྨོ་ཤིག། ཀམ་པིའུ་ཊར་ཅིག་གདོང་ཁར་བཀལ་སྦེ་རོགས་ལུ་ཨོར་ཌར་རེ་རྐྱབ་སྦེ་འབད་ནི་གི་མནོ་བསམ་འདི་ང་ལུ་ཡང་ཡོད་པ། དེ་འབདཝ་ད་དེ་འགྱོ་མི་བཏུབ་པས་པ་ཏེ་སྨོ། དེ་འགྱོ་མ་བཏུབ་ལ་ལུ་ཨལ་ཊར་ནེ་ཊིབ་ལེ་ཤ་ཡོད་པ་ཏེ། ད་གཡོག་མ་ཐོབ་པ་ཅིན་ད་རེས་ནངས་པ་ང་བཅས་ར་ཨེག་རི་ཀལ་ཅར་གྱི་ཧོངས་ལས་ཏེ་ཨེག་རི་ཀལ་ཅར་གྱིས་ང་བཅས་ལུ་གྲོགས་རམ་མཛད་ར་མཛད་འོང་ཟེར་མནོཝ་མས། ང་བཅས་ར་ན་གཞོན་ཚུ་ད་རེས་ནངས་པ་ཏེ་ད་ཨ་ནི་ཨེག་རི་ཀལ་ཅར་གྱི་པྲོ་ཌག་ཨ་ནི་ཚོད་བསྲེ་བཙུགས་ནི་གི་ཨ་ནི་ཚུ་ཀོ་མིའུ་ནི་ཊི་ནང་ལུ་ང་བཅས་ར་ཨ་ནི་གཅིག་ཁར་སྦེ་འབག་འོང་སྦེ་སྦེ་ཏེ་ག་ར་བསྡོམས་ཏེ་གིས་འབད་བ་ཅིན་ཏེ་ལཱ་འདི་ཨ་ནི་ར་ཨིན་མས་ཟེར་མནོཝ་མས་ལགས། ཏེ་གཞུང་གིས་ཡང་ཏེ་ད་མི་གཅིག་ལུ་བྱིན་ནི་གཉིས་ལུ་བྱིན་ནི་སྨོ། ཡ་ལཱ་འདི་བྱིན་ར་བྱིན་ཏེ་ཏེ་ལཱ་ཆུང་ཀུ་འདི་ང་བཅས་ཀྱིས་ད་འབད་མ་བཏུབ། སྦོམ་འདི་མ་མེད་པའི་སྒང་ལས་ཏེ་ད་བར་ན་ཀོ་ལུ་ཨ་ནི་སྦེ་ཏེ་ང་བཅས་ན་གཞོན་ཚུ་དཀའཝ་སྤྱད་དེ་ཨ་ནི་སྦེ་ལུས་དོ་ཨིན་པས། ཏེ་འདི་ག་ཏེ་ར་འབད་དེ་འབད་རུང་ལཱ་འདི་འབད་ར་འབད་དགོ་ང་བཅས་ར་ཨིན་པ་ག། ད་ང་བཟུམ་ཅིག་ཕར་ཡུ་ཨེསི་ལུ་འགྱོ་སྦེ་སྡོད་པ་ཅིན་ཏེ་ཕར་ལུ་ཡང་ང་ཏེ་ང་རའི་རྐངམ་ལགཔ་མ་སྤར་བར་ཏི་རུ་འདི་ཏེ་མ་པ་ལས་མི་ཐོབ་པས་མེན་ན་ཏེ་སྨོ། ཨིན་ཅི་མིན་ཅི་ར་ང་རོགས་ཀྱི་ཨ་ལུ་ཅིག་བལྟ་དགོ་པས། ནེ་ནི་ཅིག་འབད་དགོ་ང་། དེ་ལས་ང་ཧེ་མ་ཨོསི་ཊྲེ་ལི་ཡ་སྡོད་ཅི་ང་གིས། ཨ་ནི་ཁར་ང་ཆབ་གསང་གསར་པ་རྐྱབ་ཅི་ལགས། ཆབ་གསང་གསར་པ་རྐྱབ་མི་ཨིན་ང་། དྲོ་པ་ང་ར་འདི་མཐོང་ར་མི་མཐོང་། ཨ་ནི་ཆབ་གསང་ཕྱགས་ནི་གི་ཨ་ནི་ཅ་ལ་ཨ་ནི་སྦེ་ཕུད་འབགཔ་ད་ལུ་ང་མཐོང་ར་མི་མཐོང་། ཨ་ནི་ཅ་ལ་འདི་རྐྱངམ་ཅིག་མཐོང་ཕར་ལིཕ་ནང་ལས་འོངམ་ད། ཕྱི་ལིཕ་ཚུ་ག་ནི་ཡོད་ང་མཐོངམ་ད། མི་ཆུང་ཀུ་ཅིག་གིས་ཅ་ལ་སྦོམ་སྦོམ་སྦེ་ཕུད་འབག་འོངམ་མས་ཟེར་སླབ་ནི། ཨ་ནི་གསར་པ་རྐྱབ་སྟེ་ང་གིས་ཨ་ནི་སྦེ་རྐྱབ་ཅི། ཨ་ནི་ག་ཅི་ར་འབད་དེ་འབད་རུང་ང་བཅས་ར་ཨ་ནི་ལཱ་ལུ་ག་ཅི་ལོ། ལཱ་འདི་ལུ་ང་བཅས་ག་ཅི་སླབ་ནུག། ག་ཅི་ཐོབ་སྟེ་འབད་རུང་དཀོན་མཆོག་གསུམ་གྱིས་གནང་མི་ཟེར་འབད་དགོཔ་འདི་ཁག་ཆེ་ལགས། ཨ་ནི་འབདཝ་ད་ལུ་ད་ཨེག་རི་ཀལ་ཅར་གྱི་ཧོངས་ཏོ་འགྱོ་བ་ཅིན་ར་དྲག་འོང་ཟེར་མནོཝ་མས་ལགས་ང་གིས་འདི་གཞོནམ་འདི་ཚུ། ད་ཨེག་རི་ཀལ་ཅར་གྱི་ཧོངས་ཏོ་ལུ་འགྱོ་འབད་བ་ཅིན་གཞུང་གིས་གྲོགས་རམ་མ་བཏུབ་བཏུབ་སྦེ་མཛད་འོང་། ཏེ་ད་ཁྱོད་ཀྱིས་སབ་ཇི་བཙུགས་ཏེ་སྨོ། ད་རེས་ནངས་པ་ཁྱོད་ཀྱིས་ཏེ་ཚོད་བསྲེ་བཙུགས་ཏེ་གིས་ལཱ་འབད་དེ་ཁྱོད་ཀྱིས་བྱ་བཙུགས་ནི་དེ་ལགས་སྨོ་ཤིག། ང་བཅས་ར་རབ་རུབ་བཏང་སྟེ་ཏེ་ན་གཞོན་ག་ར་རབ་རུབ་བཏང་སྟེ་གིས་ཏེ་ཨ་རི་པེ་མ་བྱ་བཙུགས་འབད་བ་ཅིན་ང་བཅས་ཆུམ་ཨིན་ཌི་ཡ་ལས་ཉོ་དགོ་པས་ཏེ་སྨོ། ཏེ་ཨ་ནི་ཨིན་ཌི་ཡ་ལས་ཉོ་ནི་མེན་པར་རང་མགོ་རང་འདྲོངས་འབད་ཚུགས་པས་ཏེ་སྨོ་ཤིག། ང་བཅས་ར་ག་ཅི་ལོ་ན་གཞོན་ག་ར་གཅིག་ཁར་བསྡོམས་པའི་ཤུལ་ལས་ཏེ་དེ་ལས་ད་ས་འདི་ཏེ་གཞུང་གིས་རོགས་ལིསི་ནང་ག་ཏེ་ལས་བྱིན་འོང་། དགེ་ལེགས་ཕུག་ལས་བྱིན་པ་ཅིན་ལོ་གཅིག་ནང་ལུ་བྱ་ཚར་གཉིས་དེ་ཅིག་ཚུགས་དོ་འོང་ང་བལྟ་བ་ཅིན། ཨ་ནི་འབད་ཚུགས་པས། དེ་ལས་ང་བཅས་ལྟ་མི་ད་དཔེ་ནང་ལུ་གནམ་མེད་ས་མེད་ལཱ་གི་གོ་སྐབས་རང་གིས་རང་ཏི་རུ་བཟོ་ནི་གི་གོ་སྐབས་གནམ་མེད་ས་མེད་འདུག་ཟེར་ཞུ་ནི། ང་བཅས་ད་ང་དཔེ་ནཱ་བེང་ཀོག་ལུ་ཞུ་བ་ཅིན་རོགས་ནཱ་བེང་ཀོག་ལུ་མེ་ཏོག་རྐྱངམ་ཅིག་བཙོང་སྟེ་གིས་མི་ཕྱུགཔོ་འགྱོ་མི་འདུག། ཏེ་ང་བཅས་ཡར་འབྲུག་ལུ་ད་བི་ཤྭ་ཀརྨ་པུ་ཇ་ཟེར་སླབ་མས་སྨོ། བི་ཤྭ་ཀརྨ་པུ་ཇ་གི་ཊའིམ་ནང་ལུ་མར་ཨིན་ཌི་ཡ་ལས་ཨ་ནི་ཆུ་ཤོག་གི་རིགས་བཏབ་ཀྱི་མེ་ཏོག་ག་དེམ་ཅིག་འབག་འོངམ་མས། རང་བཞིན་གནས་སྟངས་ལུ་ག་དེམ་ཅིག་གནོདཔ་མས་ཨ་ནི་གིས། ཨིན་པ་ག། ཨ་ནི་ང་བཅས་ན་གཞོན་ཚུ་བསྡོམས་ཞིནམ་ལས་མེ་ཏོག་གླིང་སྦེ་བཙུགས་ཏེ་གིས་བཙོང་ཚུགས་པ་ཅིན་17 ཌི་སེམ་བར་ག་ཅི་ལོ་ 17 སེབ་ཊེམ་བར་འདི་བི་ཤྭ་ཀརྨ་པུ་ཇ་ཨིན་མས། དེ་ནི་ཏེ་ང་བཅས་ཀྱིས་འབྲུག་པའི་གི་འབད་དེ་གིས་འབད་རུང་རྒྱ་གར་གྱི་འདི་ང་བཅས་ཀྱིས་ལག་ལེན་འཐབ་ར་འཐབ་མས་ཏེ་སྨོ་ཤིག། མ་པ་ལས་ཉན་མི་བཏུབ་པས། ལ་ལ་བི་ཤྭ་ཀརྨ་པུ་ཇ་རྒྱ་གར་གྱི་འདི་འབད་ར་འབདཝ་མས། ཨ་ནི་གང་ཆུ་ཤོག་མ་པ་ལས་མེད་པར་ང་བཅས་ར་གི་འབྲུག་པའི་གི་ན་གཞོན་འདི་ཚུ་གིས་མེ་ཏོག་གླིང་སྦེ་བཙུགས་སྦེ་སྦེ་སེར་ཤོག་མེ་ཏོག་བུལ་ཏོག་གསུམ་རེ་ག་རི་གུ་བཀལ་སྦེ་སྦེ་ཨ་ནི་ལྒང་ཕུ་བཀལ་ཡི་ལོ། པ་ལཱསི་ཊིག་གི་མེ་ཏོག་བཀལ་ཡི་ལོ། འགྱིབ་ཀྱི་ག་ཅི་གུ་ཅི་བཀལ་ཡི་ལོ་ཟེར་མི་འདི་མེན་པར་མེ་ཏོག་བུལ་ཏོག་གསུམ་གསུམ་རེ་སེར་ཤོག་མེ་ཏོག་གསུམ་གསུམ་རེ་ག་རི་གུ་བཀལ་འབད་བ་ཅིན་ཧོལ་བྷུ་ཊཱན་ནང་ཨ་ནི་བཀལ་བ་ཅིན་ག་དེ་སྦེ་འདུག། མེ་ཏོག་བཀལ་བ་མེ་ཏོག་བཙུགས་པ་ཅིན་མེ་ཏོག་བཙུགས་ནི་ཟེར་ང་བཅས་ཀྱི་ཨེག་རི་ཀལ་ཅར་ནང་ལུ་སོ་ནམ་ལས་ཁུངས་ནང་འགྱོ་བ་ཅིན་སོ་ནམ་ལས་ཁུངས་ཀྱིས་འདི་ཆ་རོགས་མི་འབད་ཟེར་ གསུང་ར་མི་གསུང་། ཁྱེད་ན་གཞོན་འདི་ཚུ་ཕར་འགྱོ་སྦེ་སྦེ་ང་བཅས་མེ་ཏོག་བཙུགས་སྦེ་མེ་ཏོག་གི་ལཱ་འབད་ནི་ཨིན་ཟེར་བ་ཅིན་ང་བཅས་ནཱ་ལས་ལུ་མེ་ཏོག་སྟོང་ཕྲག་སྟོང་ཕྲག་སྟོང་ཕྲག་སྦེ་ནཱ་ལས་བཏོནམ་མས། ཏེ་ང་བཅས་ཀྱིས་ཡང་ཨ་ནི་ཚུ་ཡང་འབད་ཚུགས་པས་མེན་ན་སྨོ་ཤིག། ཁྱེད་ཀྱིས་མེ་ཏོག་གི་ལཱ་འབད། ཁྱེད་ཀྱིས་བྱ་བཙུགས། ཁྱེད་ཀྱིས་ཚོད་བསྲེ་བཙུགས། ཁྱེད་ཀྱིས་དེ་ལས་ཏེ་ཨ་ནི་སྦེ་འབད་བའི་སྒང་ལས་ཏེ་སི་ཊོན་ཕི་རི་རའིསི་འདི་ཡར་བཏོན་མ་དགོ་པར་འགྱོ་ནི་གི་གོ་སྐབས་འདུག་པ་ལགས། ང་བཅས་ར་ན་གཞོན་ཚུ་གིས་ར་ཏེ་གཞུང་ལུ་ཨེ་པྲོཆ་འདི་ད་བཅར་ནི་འདི་ཏེ་གཞུང་ལུ་ང་བཅས་ར་ན་གཞོན་ཚུ་གིས་ར་བཅར་དགོ། ཏེ་ད་ཨ་ནི་སྦེ་པྲོ་ཇེཀཊ་བཟོ་སྦེ་ཨ་ནི་བཟུམ་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ལགས་སོ་ལགས། ད་རུང་ཡང་ད་དྲི་བ་འདི་ཨ་ནི་ཅིག་སྦེ་བར་མཚམས་ལེན་ཞིནམ་ལས་ལགས། ད་རུང་ཡང་ཚར་གཅིག་ལགས་ནཱ་གི་སྤྲོ་བ་གི་ལས་རིམ་ཐུང་ཀུ་ཅིག་ཕུལ་གནང་ལགས། ད་ནཱ་གིས་སྨོ་ལགས། ཁྱོད་ཀྱིས་སླབ་ཤིག་ད་ང་ག་ཅི་ཐོན་ན་མི་ཤེས། ད་ང་བཅས་ར་གི་སྨོ་ལགས་ད་ཧེ་མ་གི་ལགས་ཞབས་ཁྲ་ཞུ་མི་ལགས་ད། ག་ཅི་ཧེ་མ་གི་ཡང་སླབ་ཤིག། ད་ལགས་ཧེ་མ་གི་ཞབས་ཁྲ་ག་ཅི་འབད་རུང་ཅིག་ལགས་ནཱ་གི་ཧེ་མ་སྨོ་ལགས་ཧེ་མ་ད་འགོ་ཐོག་དང་པ་ཧེ་མ་འགོ་ག་ཅི་ཚུ་ཨ་ནི་ཅིག་འཐེན་རུང་བཏུབ་པས་ལགས། ཡང་ག་ཅི་འབད་རུང་ཅིག་བཏུབ་པས་ལགས། འབྲུག་གི་རྒྱལ་ཁབ་མེད་པ་ཅིན་ང་བཅས་ག་ཏེ་སྡོད་ནི་སྨོ། ཞིང་ཁམས་འདྲ་བའི་རྒྱལ་ཁབ་འདི་བདག་འཛིན་འབད་ར་འབད་དགོ་ས། བདག་འཛིན་འབད་ར་འབད་དགོ་ས། དཔལ་ལྡན་འབྲུག་གི་མི་སེར་ཚུ། དཔལ་ལྡན་འབྲུག་གི་མི་སེར་ཚུ། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ་ལགས། ད་ད་རུང་ཡང་འཕྲོ་མཐུད་ཀྱི་ལོ་རྒྱུས་འདི་ནང་ལུ་ལགས། ད་ང་རའི་ཁ་ཐུག་ལས་ཞུ་ནི་ཟེར་རུང་ལགས། ད་ཧེ་མ་ནཱ་སྨོ་ལགས་བུམོ་ཆུང་ཆུང་སྦེ་བཞུགས་པའི་སྒང་ལས་ར་ལགས། ད་ནཱ་གི་སྤྲོ་བ་འདི་ལགས། ད་སྐད་འཐེན་ནི་ད་འཁྲབ་རྩེད་འབད་ནི་གི་སྤྲོ་བ་ཨིན་པས་ཟེར་ཞུ་ནི་ལགས། ད་ནཱ་སྨོ་ལགས་ཡར་སྦོམ་འགྱོ་འགྱོ་འབདཝ་ད་ལུ་ལགས་ང་བཅས་འབྲུག་རྒྱལ་ཁབ་འདི་ནང་ལུ་ལགས། སྐད་འཐེན་ནི་ཡང་ད་འཁྲབ་རྩེད་འབད་ནི་ནང་ཡང་ལགས་གནམ་མེད་ས་མེད་ཀྱི་མིང་གཏམ་ཐོན་ཡར་སོ་ཡི་ཟེར་ཞུ་ནི་ལགས། ད་ནཱ་གི་སྨོ་ལགས་ཆུང་ཆུང་ཅིག་ལས་ར་ད་རེ་བ་དང་རེ་ཆེ་ཡང་ཨ་ནི་ཅིག་ཨིན་པས་ལགས། ད་སྦོམ་འབདཝ་ད་ད་རེ་བ་དང་རེ་ཆེ་འདི་ཚུ་ག་ར་འགྲུབ་འབདཝ་ད་ལུ་ལགས། ད་དཀའཝ་ག་དེ་སྦེ་ར་སྤྱད་ཅི་ལགས་ནཱ་ལགས། ད་ཨ་ནི་ཅིག་གི་ས་གོ་ནང་ལྷོད་ནི་གི་དོན་ལུ་དཀའཝ་ག་དེ་སྦེ་ར་སྤྱད་དགོ་པས་ལགས། ཨ་ནི་ཅིག་གསུང་གནང་པ་ཅིན་ལགས། དཀའཝ་སྤྱད་དགོ་པས་ལགས། དཀའཝ་སྤྱད་དགོ་པས། ད་ག་ཅི་ར་འབད་རུང་དཀའཝ་མ་སྤྱད་པའི་གི་ཟས་འདི་ཞིམ་ཏོང་ཏོ་མི་འོང་མས་པ་སྨོ་ཤིག། ག་ཅི་ར་འབད་རུང་ག་ཅི་ར་ཨ་རི་ནང་འབད་རུང་ཡང་ང་བཅས་ར་ཏེ་ད་སོ་ནམ་གྱི་ལཱ་ཅིག་འབད་དེ་འབད་རུང་དཀའཝ་སྤྱད་དེ་གི་ཐོག་འདི་མར་བཏབ། དེ་ལས་དེ་བདག་འཛིན་ལེགས་ཤོམ་སྦེ་འབད། སེམས་ཅན་གྱི་ཁ་ཚུད་མ་བཅུག། ག་ཅི་ལོ་རུད་ཀྱིས་འབག་མ་བཅུག། ཆརཔ་ག་ཅི་གིས་འབད་མ་བཅུག་པར་ལོག་སྟེ་གི་ལེགས་ཤོམ་སྦེ་སྐོང་ཚུགས་པ་ཅིན་སག་སེས་ཨིན་མས་པ་ཏེ་སྨོ། ཏེ་མི་ནགཔ་སེམས་དགའ་ཡི་པ་ཏེ་སྨོ། ཨ་ནི་བཟུམ་སྦེ་ར་ང་བཅས་དཀའཝ་སྤྱད་དགོ་པས། ཞབས་ཁྲ་འཐེན་ནི་གི་འབདཝ་ད་ལུ་ང་ཡང་ཞབས་ཁྲ་རེ་རེ་འཐེནམ་ད་ཏི་རུ་100་རེ་སྦེ་འཐེན་སྦེ་སྦེ་དེ་སྒང་ཏེ་ཨ་ནི་སྦེ་ཨ་ནི་སྐབས་ལུ་འདི་ང་ཞབས་ཁྲ་འཐེན་མི་སྐབས་ལུ་འདི་གློག་བརྙན་ར་མེད། གློག་བརྙན་བཟོ་ནི་གི་ཨ་ནི་ར་མེད། ཏེ་ང་བཅས་ཨ་ནི་པི་ལེ་བེཀ་ཌ་ར་མ་གི་ཨ་ནི་འཁྲབ་སྟོན་སྟོན་ནི་ཡོད་མེན་ན། འཁྲབ་སྟོན་གྱི་ཌ་ར་མ་གི་བེཀ་གྲའུནཌ་སིང་གར་སྦེ་ཏེ་ད་ཨམ་པོ་པུ་ལར་ཨམ་ཁྲི་ལེམ་ཨམ་ཁྲི་ལེམ་ཞབས་ཁྲ་འཐེནམ་ད་ལུ་ཏེ་ཨམ་ཁྲི་ལེམ་གྱི་ད་གཅིག་ཁར་སྦེ་ང་ཡང་ཨ་ནི་ཨམ་ད་ཨ་ཞེ་གི་ཞབས་ཁྲ་འདི་ཨམ་ཁྲི་ལེམ་གྱིས་འཐེན་མ་ཅི། ཨ་ཞེ་གི་སྲསམོ་གི་ཞབས་ཁྲ་འདི་ང་གིས་འཐེན། ཨ་ནི་སྦེ་དེ་ལས་མར་སེམས་རྟོགས་ཁ་ལུ་སློབ་གྲྭ་ནང་ལུ་སློབ་གྲྭ་གི་འཁྲབ་རྩེདཔ་འདི་ཚུ་གི་ཞབས་ཁྲ་འཐེན་མི་སྦེ་ང་གིས་ཨ་ནི་སྦེ་ཚར་ལེ་ཤ་ཏེ་ཕྱག་ཞུ་ཡི། དེ་ལས་རོགས་ལྟོ་ཚང་ས་ལས་ཕར་ཞབས་ཁྲ་ཡང་འཐེན་དགོ་ལགས། ཏེ་པར་ཊི་ནང་ལས་ཕར་ཞབས་ཁྲ་ཡང་འཐེན་པར་འགྱོ་དགོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ངོ་ཚ་ནི་མེན་པར་རང་གིས་རང་བློ་སྟོབས་བཙུགས་དགོ་པས་པ་ལགས། ག་ཅི་ར་འབད་དེ་འབད་རུང་ང་གིས་ད་ཅི་སླབ་དོ་བཟུམ་སྦེ་ང་གིས་ཏེ་ཕྱགམ་ཕྱག་ནི་ལུ་ངོ་མི་ཚ་ལགས། ང་ཆབ་གསང་ནང་འགྱོ་སྦེ་ཆབ་གསང་ཕྱགམ་ཕྱག་ཟེར་བ་ཅིན་ང་ worst come to worst ང་ཨ་ནི་བཟུམ་འབད་ཟེར་སླབ་པ་ཅིན་I'm ready ལགས། ང་ཨ་ནི་ལུ་ང་མནོ་བསམ་ ཐེབས་ཤིག་ཅིག་ར་བཏང་ནི་མེད། ད་ཨ་ནི་བཟུམ་སྦེ་ར་དཀའཝ་འདི་སྤྱད་དགོ་པས་ལགས། ག་ཅི་ར་འབད་དེ་འབད་རུང་གུ་ཏེ་ག་ཅི་ལོ་ཞབས་ཁྲ་འཐེན་ཏེ་འབད་རུང་ཡང་དཀའཝ་སྤྱད་དགོ་པས། གློག་བརྙན་རྩེད་དེ་འབད་རུང་ཡང་དཀའཝ་སྤྱད་དགོ་པས་ལགས། རང་གི་དཀའཝ་འདི་རང་ར་སྤྱད་དགོ་པས། རང་གིས་ར་རྩ་འགེངས་དགོ་པས། ཏེ་རོགས་ཀྱིས་རྒྱབ་སྐྱོར་འབདཝ་ད་ལུ་རང་གིས་རང་རྩ་འགེངས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ཡི་ལགས། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་གིས་སྨོ་ལགས། ད་ཞབས་ཁྲ་འཐེན་ནི་ནང་ཡང་གནམ་མེད་ས་མེད་ལྕོགས་གྲུབ་འདུག། ད་འཁྲབ་རྩེད་འབད་ནི་ནང་ཡང་གནམ་མེད་ས་མེད་ལྕོགས་གྲུབ་འདུག་ལགས། ཏེ་དེ་འབདཝ་ད་ནཱ་གི་དགའ་ཤོས་འདི་ལགས། ཞབས་ཁྲ་འཐེན་ནི་དང་ལྕོགས་གྲུབ་འབད་འཁྲབ་རྩེད་འབད་ནི་ནང་ལུ་དགའ་ཤོས་འདི་ག་སྨོ་ལགས། དགའ་ཤོས་ཟེར་གཉིས་ཆ་ར་དགའ་ཤོས་འདྲན་འདྲ་ཨིན་ཟེར་ཞུ་ནི་ལགས། འདྲན་འདྲ་ཨིན། ལགས་སོ། ཁོང་གཉིས་ལུ་ང་དབྱེ་བ་ག་ནི་མེད། དེ་འབདཝ་ད་ཞབས་ཁྲ་གི་ནང་འདི་ཏེ་ང་ར་ཞབས་ཁྲ་བརྩམ་ཡང་ང་ར་གིས་བརྩམ་ཚུགས་ཨ་ཙི་རེ་བརྩམ། ཨ་ནི་སྦེ་འབད་འབདཝ་ད་ལུ་ཏེ་ཨ་ཙི་ཙི་ཞབས་ཁྲ་འདི་ར་སྤྲོ་བ་མངམ་ར་ཆེ་དོ་བཟུམ་སྦེ་ཚོར་མས། དེ་འབདཝ་ད་ལུ་དགའ་ནི་འདི་གཉིས་ཆ་ར་དགའ་ཡི་ཟེར་ཞུ་ནི་ལགས། འབད་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་གནས་སྟངས་དང་འཁྲིལ་འཁྲིལ་ཡང་འགྱོ་དགོ་པས་ཟེར་ཞུ་ནི་ཨིན་སྨོ་ལགས། ད་ཞབས་ཁྲ་དགའ་ཡི་ད་འཁྲབ་རྩེད་མི་དགའ་ཡི་ཟེར་སླབ་པ་ཡང་མི་བཏུབ་པས། འཁྲབ་རྩེད་དགའ་ཡི་ཞབས་ཁྲ་མི་དགའ་ཡི་ཟེར་སླབ་པ་ཡང་མི་བཏུབ་པས་སྨོ་ལགས། ད་དམ་ཅིག་ལུ་ད་འཁྲབ་རྩེད་འབད་བ་ཅིན་དངུལ་ད་དངུལ་གྱི་ཐོག་ཁ་ལས་འབད་རུང་ཨ་ཙི་ཙི་འབད་རུང་སྨོ་ལགས་ང་བཅས་ཡར་ཐོབ་པས། ད་ཞབས་ཁྲ་གི་ཐད་ཁར་འབད་བ་ཅིན་ད་ལྟོ་ང་བཅས་འབྲུག་རྒྱལ་ཁབ་ནང་འདི་ལགས་ད་འདི་ད་འདི་ཟེར་སྨོ་ལགས། ད་ཞབས་ཁྲ་འཐེན་ཏེ་ད་ལཱ་ག་ནི་མ་འབད་ཞབས་ཁྲ་རྐྱངམ་ཅིག་འཐེན་ཏེ་འདི་ད་མི་ཚེ་ཨ་ནི་སྦེ་སྐྱོང་ཚུགས་ཚུགསཔ་ཡང་མ་འདྲ། ད་ནཱ་གིས་འབད་བ་ཅིན་སྨོ་ལགས་འབྲུག་རྒྱལ་ཁབ་འདི་ནང་ལུ་ལགས་ཞབས་ཁྲ་ཅིག་རྐྱངམ་ཅིག་འཐེན་ཏེ་ད་འཁྲབ་རྩེད་ཅིག་རྐྱངམ་ཅིག་འབད་དེ་ད་མི་ཚེ་སྐྱོང་ཚུགས་ནི་བཟུམ་ཅིག་ཐོབ་མས་ག་ལགས་ནཱ་གིས་འབད་བ་ཅིན། སྐྱོང་མི་ཚུགས། སྐྱོང་མི་ཚུགས་ཟེར་ཞུ་ནི་ལགས། ཞབས་ཁྲ་འཐེན་ཏེ་གིས་མི་ཚེ་སྐྱོང་ཚུགས་པ་ཅིན་འདི་ང་གིས་ཏེ་བིལ་ཌིང་ལྔ་དེ་ཅིག་རྐྱབ་ད་འོང་། འཁྲབ་རྩེད་འབད་དེ་གིས་མི་ཚེ་སྐྱོང་ཚུགས་པ་ཅིན་ང་ག་རི་ལྔ་དེ་ཅིག་ཉོ་ད་འོང་། དེ་འབད་མི་ཚུགས། དེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ང་བཅས་ར་མི་རློབས་མེད་པ་ལས་བརྟེན་ཏེ་ཨིན་ཟེར་ཞུ་ནི། རོགས་ཀྱི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་རོགས་མི་རློབས་ཏེ་ས་ཡ་ས་ཡ་སྦེ་འདུག་སྨོ། ཨ་ནི་སྦེ་འབདཝ་ད་ལུ་གོ་སྐབས་གནམ་མེད་ས་མེད་འདུག། ཏེ་ང་བཅས་ཡར་འདི་ན་གཞོན་འདི་ཚུ་ག་ར་ལུ་ལྕོགས་གྲུབ་ཡོད། དེ་འབདཝ་ད་ལུ་ང་བཅས་ར་མི་རློབས་ཉུང་ནི་འདི་གིས་ཏེ་ང་བཅས་ཀྱིས་དེ་ལས་འཚོ་བ་འདི་སྐྱོང་མི་ཚུགས་ཟེར་ཞུ་ནི་ལགས། ལགས་སོ་ལགས། ལགས་སོ་ལགས། གཙོ་བོ་ར་ད་ང་བཅས་ར་འབྲུག་རྒྱལ་ཁབ་འདི་ལགས་ད་མི་རློབས་ལས་བརྟེན་ཏེ་གིས་སྨོ་ལགས། ད་ཨ་ནི་ཅིག་ང་གིས་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། ད་རོགས་མེ་ཌམ་གྱི་ཁ་ཐུག་ལས་འབད་རུང་ཨ་ནི་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། ད་ང་རའི་ཁ་ཐུག་ལས་རྒྱུས་མེད་པའི་གི་ལོ་རྒྱུས་འདི་ཚུ་སྨོ་ལགས། ང་ར་རྐྱངམ་ཅིག་སྦེ་ཞུ་སྟེ་འབདཝ་ད་ཡང་མི་བཏུབ་པས་ལགས། ད་བསྟན་འཛིན་མི་ཚུ་གིས་ལགས་ད་ལོག་ཅི་ལོག་ཅི་ར་གནམ་མེད་ས་མེད་ཀྱི་དྲི་བ་གཅིག་ཤུལ་གཉིས་ཤུལ་སྦེ་བཀོད་གནང་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྨོ་ལགས། ད་འབདན་མེ་ཌམ་ང་བཅས་གཉིས་ཀྱི་ཁ་ཐུག་ལས་ད་ཚར་གཅིག་རོགས་བསྟན་འཛིན་མི་ཚུ་ལུ་ཚར་གཅིག་དྲི་བ་ཅིག་བཀོད་ནི་གི་གོ་སྐབས་ཅིག་ཕུལ་གནང་ལགས། ལགས་སོ། ཐུགས་ལགས། ལགས་ལགས། ལགས་སོ་ལགས། ད་ང་བཅས་ར་གི་བསྟན་འཛིན་མི་ཡོངས་ལགས། ད་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་ཡོངས། ཆོད་སེམས་ཅན་གྱི་འབྲུག་མི་ཡོངས་ལགས། ད་ག་ར་གི་ཁ་ཐུག་ལས་ད་ཡུདཔ་ཐེངས་ཅིག་ད་དུས་ཚོད་ཅིག་བཏོན་ཞིནམ་ལས་ད་འབདན་ང་བཅས་ར་གི་ད་རེས་ཀྱི་མགྱོནམ་ལགས། ང་བཅས་ར་གི་འཁྲབ་རྩེདཔ། ང་བཅས་ར་གི་ད་སིང་གར་སྨོ་ལགས། ད་སིང་གར་ལུ་ད་རྫོང་ཁ་ལས་ག་དེ་སྦེ་ཨིན་ན་ལགས། སྐད་འཐེན་མི་སྨོ་ལགས། སྐད་འཐེན་མི། ང་བཅས་ར་གི་སྐད་འཐེན་མི་གི་ཡོངས་གྲགས་ཐོན་ཏེ་ཡོད་པའི་གི་འཁྲབ་རྩེདཔ་འབད་ནི་ནང་ཡོངས་གྲགས་ཐོན་ཏེ་ཡོད་པའི་གི་མེ་ཌམ་ལྷ་མོ་འབྲུག་པ་ལུ་ལགས། ད་ག་ཅི་ར་དྲི་བ་ག་ཅི་ར་གསུང་ནི་ཡོད་རུང་ར་ད་འབདན་ནཱ་བུ་ལུ་གོ་སྐབས་ཧྲིལ་བུམ་སྦེ་ཕུལ་དོ་ཟེར་ཞུ་དོ་ལགས། Where are you, madam? ལོ་ལགས། Madam is at Bangkok ཟེར་མི་འདི་ལགས་མེན་ལགས། ལགས་སོ་ལགས། བཀའ་དྲིན་ཆེ། བཀའ་དྲིན་ཆེ། ནཱ་བུ་ཐད་རི་བ་རི་རྒྱབ་སྐྱོར་གནང་མི་གི་ཚིག་ཨིན་པས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་བུ་གི་ཁ་ཐུག་ལས་ད་དྲི་བ་ཅིག་ད་གཅིག་ཤུལ་གཉིས་ཤུལ་སྦེ་བཀོད་གནང་ནི་ཡོད་རེ་བ་བཀོད་དོ་ཟེར་ཞུ་ནི་ལགས། ད་ཅི་སྨོ་ལགས། ད་ཅི་དྲི་བ་བཀོད་མི་འདི་ཚུ་ལགས། ད་ལོག་སྟེ་ར་ད་དྲི་བ་བཀོད་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ད་ཅི་ནཱ་བུ་གིས་ད་མ་པ་ལས་ར་མཐོང་མ་ཚུགས་ཟེར་ཞུ་ནི་ལགས། ཅིག་ར་ལགས། ལགས་སོ། ད་དྲི་བ་ཡང་ད་འདི་ད་འདི་ཟེར་ད་གནམ་མེད་ས་མེད་ཅིག་འདི་མིན་འདུག་ཟེར་ཞུ་ནི་ལགས། When you will come back to Bhutan, madam? Any plan to come back Bhutan ལགས་ལོ་ལགས། ཡོང་ལགས། ད་ཀོ་བིཌ་ཀྱི་བེག་སིན་འདི་ཐོན་པའི་ཤུལ་ལས་ཡར་འོང་ནི་ལགས། འབྲུག་ལུ་ལོག་སྟེ། ནཱ་སྨོ་ལགས། ད་འབྲུག་རྒྱལ་ཁབ་ནང་ལུ་ཨ་ནི་ཅིག་ཡོངས་གྲགས་ཐོན་འབདཝ་ད་ལུ་སྨོ་ལགས། དེ་ལས་ཡོངས་གྲགས་ཐོན་ཨེམ་ཅིག་ཡོངས་གྲགས་ཐོན་འབདཝ་ད་ལུ་ཚོར་སྣང་ཅིག་ག་དེ་སྦེ་བྱུངམ་མས་ཟེར་བའི་གི་ལོ་རྒྱུས་ཅིག་དང་ དེ་ལས་སྨོ་ལགས་ང་བཅས་ར་གི་ད་ནཱ་གི་རྒྱབ་སྐྱོར་པ་སྨོ་ལགས་སཔོར་ཊར་ཕེནསི་འདི་ཚུ་གི་ཁ་ཐུག་ལས་ལགས་གདོང་ལེན་ག་དེ་སྦེ་འདུག་ཟེར་སྨོ་ལགས། ནཱ་ལུ་ལགས་རི་ཨེཀ་ཤཱན་ཅིག་ལགས། ང་ར་འདི་ཏེ་ད་ང་ཞབས་ཁྲ་འཐེན་མི་སྦེ་བཟོ་མི་འབྲུག་རྒྱལ་ཁབ་ཀྱི་མི་སེར་ར་ཨིན། འཁྲབ་རྩེདཔ་སྦེ་བཟོ་མི་འབྲུག་རྒྱལ་ཁབ་ཀྱི་མི་སེར་ར་ཨིན། ཁོང་གིས་མ་དགའ་བ་ཅིན་ང་རའི་སྐྱེཝ་ཞབས་ཁྲ་སྟོང་ཕྲག་སྦེ་འཐེན་ད་རུང་ཡང་ཁོང་ང་ལུ་མི་དགའ་སྨོ་ཤིག་ལགས། ཁོང་གིས་དགའ་བ་ལས་བརྟེན་ནི་ང་ར་ཁོང་དགའ་བའི་གི་བསོད་ནམས་འདི་བསགས་ཅི་བསགས་ཅི་ར་ཏེ་ང་ཡང་ཞབས་ཁྲ་འཐེན་མི་ལུ་འགྱུར་མི་འདི་ཏེ་འབྲུག་རྒྱལ་ཁབ་ཀྱི་མི་སེར་ཨིན་ཟེར་ཞུ་ནི་ལགས། ཨ་ནི་ལུ་ང་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ཏེ་ཨེཀ་ཊིང་འབད་དེ་འབད་རུང་ཏེ་ད་འཁྲབ་རྩེདཔ་སྦེ་འབད་དེ་འབད་རུང་ང་ར་གི་གློག་བརྙན་ནང་རྩིས་པ་ལས་བརྟེན་གློག་བརྙན་ནང་རྩིས་ཏེ་འབད་རུང་ངེ་གི་བྱ་བ་ང་ར་གི་ག་ཅི་ལོ་སྤྱོད་ལམ་འདི་ལེགས་ཤོམ་སྦེ་མ་འབད་བ་ཅིན་མི་གིས་མི་དགའ་བ་ཏེ་སྨོ་ཤིག་ལགས། དེ་དགའཝ་བཟོ་ཚུགས་མི་འདི་ཁོང་ར་ར་ཨིན་ཟེར་ཞུ་ནི་ལགས། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ལགས། Difference between singing in youth age and now ལོ་ལགས། ཧེ་མ་ནཱ་སྨོ་ལགས་ད་ཧེ་མ་བུམོ་ཅིག་སྦེ་བཞུགསཔ་ད་ལུ་ཞབས་ཁྲ་འཐེནམ་ད་ད་སྨོ་ལགས་ད་ལྟོ་ད་ལོ་ན་ཚོད་ཨ་ནི་ཅིག་ནང་ལྷོདཔ་ད་ལུ་ལགས་ཞབས་ཁྲ་འཐེནམ་ད་ལུ་ལགས་ཁྱད་པར་ཅིག་ག་ཅི་འདུག་ཟེར་སྨོ་ལགས། དེ་གནམ་མེད་ས་མེད་ཁྱད་པར་ཡང་མི་ཚོར་ལགས་ང་གིས་དེ། ད་ཁྱད་པར་འདི་ཨིན་པས་ལགས། ད་ང་ཅོག་ར་གཅིག་སྦེ་སྨོ་ལགས་མ་པ། ང་བཅས་ཉན་མི་འདི་ཚུ་གི་ཁ་ཐུག་ལས་འབད་རུང་ལགས་མ་པ་གསུང་སྐད་འདི་ལགས་ཅོག་ར་གཅིག་སྦེ་ར་གོ་མས་ལགས། ཁྱད་པར་མིན་འདུག་ལགས། ཅོག་ར་གཅིག་སྦེ་ལགས། ད་ལྟོ་ཚུན་ཚོད་འདི་ག་ར་ག་ཅི་ར་འབད་རུང་མ་པ་ད་ལྟོ་འདི་འཐེན་ཚུགས་པས། ད་ད་ལས་ཕར་ལོ་ག་དེམ་ཅིག་ལས་འཐེན་མ་ཚུགས་ནི་ཅང་ཟེར་ཡོད། ཆོས་འབད་ནི་སྤྲོ་བ་ཡོད་ག་ལགས་ཟེར་མས་ལགས། ཆོས་འབད་ནི་སྤྲོ་བ་ཡོད་ག། ཨིན་པས་ལགས། ཨིན་པས་ལགས། བེང་ཀོག་ལྷོད་ཤུལ་ལས་ཆོས་འབདཝ་འབད་ས་ར་ཨིན་ལགས། ཐུན་བཏང་བཏང་ས་ར་ཨིན་ལགས་ང་ར། ལྟ་བུ་ན་བུ་ཐུན་བཏང་བཏང་ས་ར་ཨིན་ལགས་ང་། ཨིན་ལགས། ཨ་ནི་འདི་ཐད་རི་བ་རི་མེ་ཌམ་གྱིས་གསུངས་མི་འདི་ཐད་རི་བ་རི་བདེན་ཟེར་ཞུ་ནི་ལགས། གཞན་དེ་ཞུ་བ་ཅིན་ད་ང་བཅས་ར་གི་མེ་ཌམ་དང་ཞག་ལས་ར་ང་ར་གི་ལས་རིམ་ནང་ལུ་མགྱོནམ་སྦེ་བྱོན་ནི་ཟེར་ཞུ་ནི་ལགས། ཨིན་ད་ར་འབད་ཅི་རུང་སྨོ་ལགས། ད་ཨ་ཙི་ཐུན་མེ་ཌམ་ཁ་ཙ་ཉིནམ་ཐུན་ཅིག་འགོ་བཙུགས་ཨ་ནི་འབད་ནི་དེ་གིས་ཨ་ཙི་ཅིག་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ད་ད་རིས་ཙམ་ཅིག་བྱོན་ཚུགས་མི་ཅིག་ཨ་ནི་ཟེར་ཞུ་ནི་ལགས། ཨིན་ལགས། ང་ད་ནཱ་བེང་ཀོག་ལྷོད་པའི་གི་ཉིནམ་ལས་ཏེ་ང་ར་ས་ནི་ཅ་ནི་ལེ་ཤ་ས་དེ་ལས་ཐུན་འདི་ཚུ་ཏེ་ག་ར་ང་ར་ཡར་ལས་འོངམ་སྒང་ལས་ར་ཐུན་དཔེ་ཆ་འདི་ཚུ་འབག་འོངམ་སྦེ་སྦེ་ཏེ་ཉིནམ་གཅིག་ར་ཁྲིད་ནི་མེད་ལགས། ཐུན་འདི་ལྟ་བུ་ན་བུ་བཏང་དོ་ལགས། ཏེ་ད་རང་གིས་འབད་ཚུགསཔ་འདི་ག་ནི་ཡང་མེད། ཏེ་མ་པ་དེ་ར་འབད་རུང་ཏེ་ད་དཀོན་མཆོག་གསུམ་འདི་དྲན་ར་དྲན་དགོ་པས། དཀོན་མཆོག་གསུམ་འདི་མ་དྲན་པ་ཅིན་ད་མིག་ཏོ་བཙུམ་སྦེ་འགྱོཝ་ད་ལུ་ཏེ་ང་བཅས་ལུ་ཕན་ཤོས་འདི་ར་ཏེ་ད་ཆོས་འདི་ཨིན་པས་ཟེར་མནོ། ཏེ་ཆོས་འདི་རྩ་འགེངས་ཏེ་ར་ཏེ་ད་ཡ་འབད་དོ་ཟེར་ཞུ་དོ་ལགས། ལགས་སོ་ལགས། ད་མ་པ་ང་ར་གིས་འདི་མ་པ་ཤེས་ལགས། ད་ཨིན་དེ་ར་འབད་ཅི་རུང་ད་ང་བཅས་ར་གི་ད་རུང་ཡང་ལགས་ང་བཅས་ར་ནཱ་མི་གཏམ་སྨོ་ལགས་ནཱ་རྐྱངམ་ཅིག་མེན་པས་ལགས། ད་རུང་ནཱ་གི་སྲས་ཡང་སྨོ་ལགས་ནཱ་གི་སྲས་ཀྱིས་ཡང་ལགས་འབྲུག་རྒྱལ་ཁབ་ནང་ལུ་མིང་གཏམ་ཅིག་བཞག་སྟེ་འདུག་ཟེར་ཞུ་ནི་ལགས། ད་རེས་ནངས་པ་ལགས། ཨ་ནི་འབདཝ་ད་ལུ་ད་ཨ་ཅོ་དཔལ་ལྡན་དབང་ཕྱུག་འདི་ད་ནཱ་གི་སྲས་ཨིན་ན་ཟེར་བའི་གི་དྲི་བ་ཨིན་པས་ལགས། ཐད་རི་བ་རི་ཨིན་ལགས། ད་ལན་འདི་ང་ར་གིས་ར་ཕུལ་ད་གེ་ལགས། ཐད་རི་བ་རི་ཨིན་ཟེར་ཞུ་ནི་ལགས། ཨིན་ལགས། ད་ཨ་ཅོ་དཔལ་ལྡན་དབང་ཕྱུག་ཡང་ལགས་སྨོ་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ལྟོ་གནམ་མེད་ས་མེད་མིང་གཏམ་བཏོན་དོ་ཟེར་ཞུ་ནི་ལགས། ད་ལྟོ་འདི་ཨ་ཅོ་དཔལ་ལྡན་དབང་ཕྱུག་གིས་མིང་གཏམ་བཏོན་ཏེ་ར་མ་ཚར་ལགས། ད་ལྟོ་བཏོན་མི་ག་ར་ཨིན་ཟེར་ཞུ་དོ་ལགས་རོགས། བཏོན་དོ་ལགས། ཁོ་གནམ་མེད་ས་མེད་ཁོ་ར་རུ་ཁོ་ར་གི་ལྕོགས་གྲུབ་འདི་བཏོན་ཏེ་ར་ཡོད། ཏེ་ངེའི་བུ་སྦོམ་ཤོས་འདི་གིས་ཏེ་ཞབས་ཁྲ་ཧེ་མ་ག་ར་ཨ་ཅོ་སྦོམ་ཤོས་འདི་གིས་ཞབས་ཁྲ་འཐེན་འོང་། ཏེ་དེ་ལས་ཁོ་འཐེན་མས། དེ་ལས་ངེའི་བུམོ་འདི་གིས་འཐེན་འོང་ལགས་ཞབས་ཁྲ་འདི། ད་ལགས་རིགས་རྒྱུད་ར་མ་པ་ད་སྐད་འཐེན་ནི་གི་རིགས་རྒྱུད་ཅིག་སྨོ་ནི་མས་སྨོ་ལགས། ཨ་ཙི་རེ་ཨ་ཙི་རེ་ད། ད་ནཱ་གི་འབྲུག་མི་ཡོངས་ཀྱི་ཐུགས་སྨོན་ལས་གསུངས་ཤིག་ལགས། བརྟེན་ཏེ་འགྱོ་དེ་ལགས་ག་ར། འབྲུག་མི་ཡོངས་ཀྱི་ཐུགས་སྨོན་གྱིས་སྦེ་ཏེ་ད་ལྟོ་ཚུན་ཚོད་ཞབས་ཁྲ་འཐེན་ཏེ་འབད་རུང་ཏེ་ག་ར་གིས་དགའ། ང་རའི་ཨ་ལུ་ཚུ་གིས་བཟོ་སྟེ་གིས་འཐེན་ཏེ་འབད་རུང་ག་ར་གིས་དགའ། ཏེ་དེ་ལུ་ང་འབྲུག་མི་ཡོངས་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ངེ་གི་ཨ་ལུ་ཚུ་དང་ང་ར་གིས་འབད་མི་ལཱ་འདི་ལུ་སྤྲོ་བ་བསྐྱེད་དེ་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས་སོ་ལགས། ལགས་སོ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་བཀའ་དྲིན་ཆེ་ལགས། ད་ང་བཅས་ར་གི་མེ་ཌམ་སྨོ་ལགས། ད་ཕྱག་ལཱ་གནམ་མེད་ས་མེད་འདུག་ལགས། ཨིན་ད་ར་འབད་ཟེར་ཅི་རུང་དུས་ཚོད་ཆུང་ཀུ་ཅིག་བཏོན་ཏེ་ད་ང་ར་གི་ལས་རིམ་ནང་མགྱོནམ་སྦེ་བྱོན་གནང་ཟེར་ཞུ་ཅི། ད་མེ་ཌམ་གྱིས་ཨ་ནི་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་ལགས་ལགས། ད་དྲི་བ་ཅིག་ལགས། ད་ནཱ་གི་འགོ་ཐོག་དང་པ་ཞབས་ཁྲ་འདི་འབད་བ་ཅིན་ག་ཅི་འཐེན་ཡི་ཟེར་མས་ལགས། ཞབས་ཁྲ་འགོ་དང་པ་ང་གིས་ཨ་ནི་སློབ་དཔོན་ཀུན་བཟང་འཕྲིན་ལས། སློབ་དཔོན་ཀུན་བཟང་འཕྲིན་ལས་ཟེར་ཡོདཔ་ལགས། ཀི་ཏབ་ཅིག་བརྩམས་སྦེ་མར་KMT ནང་ཕྱག་ལཱ་མཛད་སྦེ་ཧེ་མ་ང་བཅས་བཀྲ་ཤིས་སྙན་གྲགས་ཀྱི་ཞབས་ཁྲ་བརྩམས་མི་གི་སློབ་དཔོན་ཀུན་བཟང་འཕྲིན་ལས། ཨ་ནི་ཁོ་གི་ཞབས་ཁྲ་ཅིག་ང་བཅས་པེ་ཊི་རི་ཡོ་ཊིག་སོང་ཅིག་བཟོ་སྟེ་ཡོད་པས་ལགས་ཧེ་མ། འགོ་དང་པ་ཨ་ནི་འཐེན་ཡི་ལགས་ང་གིས། བཀྲ་ཤིས་དཔལ་དང་ལྡན་པ་ཟེར་མི་ཅིག་ཡོད་པས་ལགས། ཨ་ནི་འཐེན་ཡི་ལགས་ང་གིས། བཀྲ་ཤིས་དཔལ་དང་ལྡན་པ། དེ་ལས་ཨ་ནི་གི་ཤུལ་ལས་སྙན་རིའུ་ཏཱ་ལི་ཨིན་ལགས། པཱ་ལགས་ད་ཨ་ནི་བཀྲ་ཤིས་ཨ་ནི་འགོ་ཐོག་དང་པ་གི་ཞབས་ཁྲ་འདི་ད་ང་གིས་འདི་ད་གོ་ཡང་མ་གོ་ཡི་སྨོ་ལགས། ད་ཨིན་ད་ར་འབད་ཟེར་ཅི་རུང་ཨིན་པས་ལགས། ད་ཨིན་རུང་སྙན་རིའུ་ཏཱ་ལ་ཟེར་མི་འདི་ལགས་ག་དེམ་ཅིག་ཡོད་ན་འདུག་སྨོ་ལགས། ད་ལྟོ་གི་འདི་ལུ་ཡང་ལགས་ག་དེམ་ཅིག་ཨ་ནི་འདུག་ལགས། ད་ཨིན་པས་ལགས། ཐད་རི་བ་རི་ཨིན་པས་ཟེར་ཞུ་དོ་ལགས། ད་ཨ་ནི་སྙན་རིའུ་ཏཱ་ལི་འདི་འབདན་ཏེ་ང་ར་གིས་བཟོ། ཚིག་ཅིག་ང་རའི་ཚིག་ཕྱེད་ཀ་ང་རའི་ཆ་རོགས་ཅིག་གིས་བཟོ། དེ་ལས་ཚིག་ཕྱེད་ཀ་ང་ར་གིས་བཟོ་སྦེ། ངེ་གི་འགོ་དང་པ་ཞབས་ཁྲ་བརྩམས་མི་འདི་ཨ་ནི་བརྩམས་བརྩམསཔ་ཨིན་ལགས། ངེ་གི་ཕརསཊ་ཀམ་པོ་ཟི་ཤཱན་ཨིན་ལགས་ངེ་གི། ལགས་ལགས་ལགས་ལགས། ལགས་སོ་ལགས། ད་ཨ་ནི་སྦེ་བལྟཝ་ད་ལུ་ལགས་ད་ང་བཅས་ད་ནཱ་ཡང་སྨོ་ལགས་ཕྱག་ལཱ་ཡང་ལེ་ཤ་ཅིག་ར་ཡོད་དོ། ད་དུས་ཚོད་ཡང་ད་ཧ་ལམ་ཅིག་ར་ཡར་སོ་ནུག་ལགས། ད་ནཱ་གི་ཁ་ཐུག་ལས་ད་ང་རའི་ཁ་ཐུག་ལས་ད་དྲི་བ་ཟེར་རུང་ཞུ་ནི་ཟེར་རུང་སྨོ་ལགས། ད་གནས་སྟངས་ཨ་ནི་བཟུམ་འདི་ནང་ལུ་ལགས་རང་གི་སྲོག་ལུ་ཡང་མ་ཕངས་པར་སྨོ་ལགས། ད་ང་བཅས་འབྲུག་རྒྱལ་ཁབ་ད་གཞུང་མི་སེར་ག་ར་ལུ་ཕྱག་ཞུ་མི་ལགས་ཕྲོནཊ་ལའིན་ནར་འདི་ཚུ་ལུ་ལགས་ནཱ་གི་ཁ་ཐུག་ལས་གསུང་ནི་ཅིག་ཡོད་པ་ཅིན་ལགས། ད་ང་ར་འབད་ཚེ་ཏེ་ཨ་རྟག་ར་བཞིན་ང་ལའིབ་འགྱོ་ནི་ཡོད། ད་རེས་འདི་ང་ལའིབ་ཡང་མ་འགྱོ། ང་ར་ཐུན་འདི་ར་བཏང་སྟེ་ཡོད་པས། ཏེ་ཞུ་དགོཔ་ལེ་ཤ་ཡོད་ཟེར་ཞུ་ནི་ལགས། ཁྲེ་ཁྲེ་ར་ཊི་ཝི་བལྟ་ཨ་ནི་འབདཝ་ད་ལུ་ཏེ་མིག་ཆུ་ཡང་ཐོན་འགྱོཝ་མས་ཟེར་ཞུ་ནི། ད་ག་ར་གིས་ཅི་ལྕོགས་གང་ལྕོགས་སྦེ་ཕྱག་ཞུ། རང་གི་སྲོག་ལུ་ཡང་མ་ཕངས་པར་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དོན་སྒྲུབ་ནི་གི་དོན་ལུ་ཁོང་ར་ཆ་ཁྱབ་ཏེ་ཞག་མ་ཉལ། ཏེ་གནམ་མེད་ས་མེད་དཀའཝ་སྤྱད་རྒྱལ་ཁབ་ཀྱི་ཕྱག་ཞུ་ནི་གི་དོན་ལུ་ད་གོ་སྐབས་གནམ་མེད་ས་མེད་བཟང་པོ་སྦེ་ཁོང་ར་གིས་ལེན་ཏེ་ཁོང་ར་ཆ་ཁྱབ་ཏེ་ད་ཨ་ནི་གིས་ཏེ་ད་ལྟོ་ཡང་ཏེ་ད་འབྲུག་རྒྱལ་ཁབ་ནང་སྐྱེས་ནུག། བསོད་ནམས་བསགས་པ་ལས་བརྟེན་འབྲུག་རྒྱལ་ཁབ་ནང་སྐྱེས་ནུག། ད་རུང་ཡང་ཏེ་ད་འབྲུག་རྒྱལ་ཁབ་ནང་ལོག་སྟེ་ར་སྐྱེ་འོང་ཁོང་ར་ཆ་ཁྱབ། དེ་ད་ལས་བསོད་བདེ་བསོད་ནམས་ཏེ་ཉིནམ་གཅིག་བ་ཉིནམ་གཅིག་ལེགས་ཤོམ་འགྱོ། བསོད་བདེ་བསོད་ནམས་ཏེ་ཡར་རྒྱས་འགྱོ་འོང་ཟེར་ཞུ་ནི་ལགས། ཏེ་ཁོང་ར་ཆ་ཁྱབ་ག་ར་ལུ་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཟེར། ཏེ་བདེ་སྲུངཔ་གིས་ད་བདེ་སྲུངཔ་བདེ་སྲུངཔ་ར་ཨིན་མས། དེ་ལས་ཁྲིམས་སྲུང་འགག་པ་ཨིན་པས། དེ་ལས་བསྟན་སྲུང་ཨིན་པས། དེ་ལས་ག་ཅི་ལོ་ཨར་པི་ཇི་ཨིན་པས། དེ་ལས་ཏེ་ང་བཅས་ར་མི་སྡེ་ནང་ལས་ཕར་གྱི་ཏེ་ག་ཅི་ལོ་ག་ར་གི་ཏེ་གནམ་མེད་ས་མེད་ཀྱི་མི་སྡེ་ནང་ལས་ཕར་གྱི་ཏེ་ང་བཅས་ར་གི་གཡུས་སྒོ་གཡུས་སྒོ་ནང་ལས་ཕར་ག་ར་གིས་ཕྱག་ཞུ་དེས་ཟེར་ཞུ་ནི་ལགས། ཏེ་ནཱ་ཊི་ཝི་ནང་ལུ་བལྟཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཉལ་རང་དགོཔ་གནམ་མེད་ས་མེད་འདུག། འབྲུག་རྒྱལ་ཁབ་ནང་གི་སྐྱེས་འདི་གི་སྐལ་བ་བཟང་ནུག་ཟེར། ཏེ་ད་ལྟོ་ཡང་དེ་སྦེ་ར་མཛདཔ་མཛད་ས་ར་འདུག། འཕྲོ་མཐུད་དེ་ར་ཏེ་ནཱ་ཕྲོནཊ་ལའིན་ནརསི་འདི་ཚུ་གིས་ཏེ་རྩ་འགེངས་ཏེ་ར་ཕྱག་ཞུ་འོང་ཟེར་མནོ་བའི་གི་རེ་བ་དང་བཀྲ་ཤིས་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་སྨོ་ལགས་ང་ར་གིས་ཞུ་བཞིན་དུ་ནཱ་གིས་སྨོ་ལགས་དུས་ཚོད་ཅིག་བཏོན་ཞིནམ་ལས་ལགས་ད་ང་ར་གི་མགྱོནམ་སྦེ་བྱོན་གནང་མི་འདི་ལུ་ཡང་ལགས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་ལོག་ཤུལ་ལས་འབད་རུང་ད་ན་གཞོན་ང་བཅས་བཟུམ་ཅིག་གིས་ལགས་ད་ཞུ་ཅིག་ནཱ་བུ་གིས་ཨ་ནི་སྦེ་ངོས་ལེན་མཛད་དེ་བྱོན་གནང་མི་འདི་ལུ་བཀའ་དྲིན་ཆེ། ད་ལོག་ཤུལ་ལས་འབད་རུང་ཨ་ནི་སྦེ་ར་རྒྱབ་སྐྱོར་གནང་འོང་མནོ་བའི་རེ་བ་ཡང་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་དང་གཅིག་ཁར་ལུ་ལགས་ད་མཇུག་ཅིག་སྨོ་ལགས་ད་ནཱ་མ་བྱོནམ་ཅིག་གི་བར་ན་ལུ་ལགས་ཚར་གཅིག་ལགས་ད་རུང་ཡང་ཚར་གཅིག་སྤྲོ་གི་ལས་རིམ་གླུ་གཞས་ཧན་ཏོང་ཏོ་ཅིག་ནཱ་གི་ཁ་ཐུག་ལས་ཕུལ་གནང་ཚུགས་པ་ཅིན་ལགས། ཨོའི་ད་འབདན་ཞབས་ཁྲ་བཟོ་ཚུགས་པས་སྨོ། ཉིད་རུ་ཏ་ལ་ཡི་ཟེར་མི་འདི་ལགས་ཚར་གཅིག་མཇུག་ཅིག་ལགས། ཉིད་རུ་ཏ་ལ་ཡི་ཕྱོགས་ན་ལྷ་ཚོགས་ཀྱི་རྩ་ བཅས་འཁོར་བའི་སྡུག་བསྔལ་གཟིགས་ན་བཞུགས། ཆུ་ཟླ་ཉ་མོ་གཉིས་སྒོར་མོ། ཆུ་ཟླ་ཉ་མོ་གཉིས་སྒོར་མོ། ག་ཏེ་འགྱོ་རུང་མཉམ་གཅིག་འགྱོ་མེན་མོ། ཨ་ང་དང་མཚོ་མ་གཉིས་སྒོར་མོ། མཉམ་དུ་འགྱོ་བའི་སྨོན་ལམ་བཏབ་ན་བཞུགས། མཉམ་དུ་འགྱོ་བའི་སྨོན་ལམ་བཏབ་ན་བཞུགས། ཉེ་རིང་ལྟ་ལས་ནས་བྱོན་ན། ལྷ་ཚོགས་ཀྱི་རྩ་བ་བླ་མ་བཞུགས། ལྷ་བསམ་པའི་མཆོད་པ་དང་པ་འདི། ང་བཅས་འཁོར་བའི་སྡུག་བསྔལ་གཟིགས་ན་བཞུགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས་སོ་ལགས་སོ་ལགས། གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་ར་གི་ད་འབྲུག་མི་མི་སེར་ལུ་ད་སྤྲོ་བ་འབྱུང་ནི་གི་དོན་ལུ་ལགས། ད་ང་ར་གི་ད་མགྱོནམ་སྦེ་བྱོན་གནང་མི་འདི་ལུ་ལགས། ད་ང་རའི་ཁ་ཐུག་ལས་ལགས། ད་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཕུལ་དོ་ཟེར་ཞུ་ནི། ད་ཅི་ཁ་ལུ་ད་རྒྱབ་སྐྱོར་གནང་མི་འདི་ལུ་སེམས་ཀྱི་གཏིང་ལས་ར་ད་སེམས་གཏིང་ལས་ར་དགའ་ཡི་ཟེར་ཞུ་ནི་ལགས། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ད་དཔལ་ལྡན་འབྲུག་པ་ལགས། དཔལ་ལྡན་འབྲུག་པ་སྐྱེས་ལོ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལྟདམོ་གཟིགས་མི་ཚུ་ཡང་ད་རིས་སྤྲོ་བ་བྱུང་བྱུང་མནོ་བའི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ལགས། ད་ནངས་པ་གི་མགྱོནམ་འདི་མ་པ་ད་ལྟོ་འདི་དང་འདི་ཟེར་ད་ག་ལས་མ་ཞུ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་ལོག་ཌའུན་འདི་སྨོ་ལགས། ད་ནངས་པ་ལས་འགོ་བཙུགས་ཏེ་ཕྱེ་ནི་ཟེར་བའི་གི་ལོ་དང་ཞག་ང་བཅས་ར་གིས་ཨ་ནི་སྦེ་གོ་ཡི་ལགས། ད་ཨིན་དེ་ར་འབད་ཞུ་རུང་ད་ལྟོ་གནས་ཚུལ་ཅིག་མ་པ་ལས་མ་ཧེ་ནི་འདི་གིས་ལགས། གལ་སྲིད་ག་དེ་ཅིག་སྦེ་ད་རུང་ལོག་ཌའུན་འདི་ལགས། ད་མ་པ་ང་བཅས་ནད་ཡམས་ཐོབ་མི་འདི་ཨ་ཙི་ཙི་ད་རུང་ཡར་སོ་ཡར་ད་ཡར་སོ་ཡར་སོ་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གལ་སྲིད་ག་དེ་ཅིག་སྦེ་གལ་སྲིད་ལགས། གལ་སྲིད་ནད་གཞི་འདི་ལགས། ད་གནམ་མེད་ས་མེད་ད་རུང་ཡར་སོ་འགྱོ་སྨོ་ལགས། ད་ལོག་ཌའུན་སྦེ་ལོག་ཌའུན་ད་རུང་ཡང་ལོག་ཌའུན་སྦེ་ར་སྡོད་དགོཔ་བཟུམ་ཅིག་འབད་བ་ཅིན་ལགས། ད་ང་རའི་ཁ་ཐུག་ལས་ལགས། རྩ་འགེངས་ཏེ་ར་ད་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ཟེར་ཞུ་ནི་ལགས། ད་ནཱ་བུ་གིས་ཡང་ད་ང་ར་གི་ལས་རིམ་འདི་ནང་ལུ་རྒྱབ་སྐྱོར་ཨ་ནི་སྦེ་ར་མཛད་གནང་དགོ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ལྟོ་ཚུན་ཚོད་ང་ར་ལུ་རྒྱབ་སྐྱོར་མཛད་གནང་མི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་གལ་སྲིད་ད་ལས་རིམ་འདི་འཕྲོ་མཐུད་དེ་ར་ཕུལ་དགོཔ་འདྲཝ་ཅིག་འབད་བ་ཅིན་ནཱ་བུ་གིས་རྒྱབ་སྐྱོར་གནང་འོང་མནོ་བའི་རེ་བ་ཡང་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་ཡོངས་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། དཔལ་ལྡན་འབྲུག་པ་ལགས།